ནཱ་ལས་སྦེ་ལོག་སྟེ་ར་ད་གྲུབ་ཐོབ་རིན་པོ་ཆེ་ཕར་བལ་ཡུལ་གྱི་ཁ་ཐུག་ལུ་བྱོན། ཏེ་གཉའ་ནང་ཟེར་མི་ནང་ལྷོད་པ་ལས་བལ་པོ་དང་ཐག་ཉེ་བ་ཏེ་སྨོ་ཤིག། ཏེ་བལ་པོ་ལུ་བྱོན། ད་རུང་མར་ཏེ་བལ་པོ་གི་མཆོད་རྟེན་རང་བྱུང་མཆོད་རྟེན་འཕགས་པ་ཤིང་ཀུན་ལུ་སྐུ་དཀར་གསོལ། དེ་ལས་མཆོད་པ་འདི་ཚུ་ཏེ་ད་མ་བཏུབ་བཏུབ་སྦེ་ཕུལ། དེ་ལས་དེ་ནང་ལུ་ཡོད་མི་གི་ད་གནས་སྐོར་དང་ད་བླ་མ་ཆོས་པ་འདི་ཚུ་ལུ་ཆང་འགྱེད་དྲངས། ཏེ་རྒྱ་གར་ཕམ་ཐིང་ཟེར་མི་ནང་ལུ་བྱོན། དེ་ལས་ཕར་ཨ་སུ་ར་ཡི་བྲག་ཕུག་ནང་ལུ་ཞག་གསུམ་བཞུགས། དེ་ལས་ཨོ་རྒྱན་རིན་པོ་ཆེ་པདྨ་འབྱུང་གནས་ལུ་དཔའ་བོ་དང་དཔའ་མོ་མཁའ་འགྲོ་སྡེ་ལྔ་གིས་བསྐོར་བའི་གི་ཞལ་གཟིགས་ཨ་སུ་ར་ཡི་བྲག་ཕུག་ནང་ལུ། ཨ་སུ་ར་ཡི་བྲག་ཕུག་ཟེར་མི་འདི་ཕར་བལ་ཡུལ་ཡང་ལེ་ཤོད་ཀྱི་ཕར་ལུ་ཡོད། དེ་ལས་སྦེ་ཏེ་ད་བལ་པོ་ལས་སྦེ་བྱས་ད་རུང་ཡར་བོད་དག་ཏུ་ལོག་བྱོནམ་ད་ལུ་ཏེ་སྐྱིད་གྲོང་ཟེར་སྐྱིད་གྲོང་ཇོ་བོ་རིན་པོ་ཆེ་ཟེར་སྐྱིད་གྲོང་འཕགས་པ་ཝ་ཏི་བཟང་པོ་ཟེར། ད་ཨ་ནཱ་ལས་ཨ་ནི་སྐྱིད་གྲོང་འཕགས་པ་ཝ་ཏི་བཟང་པོ་འདི་གི་སྐོར་ལམ་དེ་ནང་ལུ་ཏེ་གྲུབ་ཐོབ་དེ་ནང་བྱོན་དགོ་མི་འདི་ཏེ་ཁོ་རའི་གི་གདུལ་བྱ་ཨམ་རྒན་རྒས་ཅིག་ཡོད། ད་ཨ་ནི་ཤི་ནི་གི་དུས་ལུ་བབས་ཤི་འདི་གིས་སྦེ་ཏེ་ཚངས་སྟོན་ཏེ་མངོན་ཤེས་ཀྱིས་སྦེ་གཟིགསཔ་ད་ལུ་ད་ཨ་ནི་ཨམ་འདི་གི་དོན་དག་ལུ་བྱོན་བྱོནམ་ཨིན་པས། ད་ཨ་ནི་སྐྱིད་གྲོང་ཇོ་བོ་རིན་པོ་ཆེ་གི་ལྷ་ཁང་སྐོར་ར་རྐྱབ་སྟེ་ཏེ་ཨམ་རྒན་རྒས་ཅིག་ཏེ་ཡུདཔ་ཅིག་ཧ་ལམ་ལོ་80་ལྷགཔ་90་ལང་མ་ལང་ཅིག་ཡར་སོང་ནུག་མས། ལོ་80་ལོན་པ་ཨིན་མས། ལོ་80་དེ་ཅིག་ལོན། ཏེ་མོ་ཧེ་མ་ལོ་གཞོནམ་སྦེ་སྡོད་པའི་སྐབས་ལུ་ཏེ་ཨམ་སྲུ་ཅིག་ངོ་ར་ཡོད། དེ་ལས་ཏེ་དམ་པའི་གི་ཆོས་ཟེར་མི་གི་སྣང་བ་ག་ནི་ཡང་མེད། གནམ་མེད་ས་མེད་ཀྱི་ཏེ་ནོར་ལོངས་སྤྱོད་བསགས། དེ་ལས་ཏེ་མོ་ར་གི་ཏེ་རྨགཔ་བུ་གཞི་གི་དོན་དག་ལུ་དེ་ལས་ཏེ་གནམ་མེད་ས་མེད་ཀྱི་ཏེ་ད་མནོ་ཚད་དྲན་ཚད་འབད། ཏེ་ལོ་ཡུདཔ་ཅིག་ལས་ཏེ་མོ་རའི་རྨགཔ་སྦེ་ཤི། ཨ་ལུ་འདི་ཚུ་ཡང་ཤི། མོ་ར་ཚེ་རིང་མོ་ལས་ཏེ་ཚའོ་ཚ་བྱུག་ཟེར་མི་འདི་ལྷོད་པ་ལས་ཏེ་དེ་ཚུ་གིས་བལྟ་མ་བཏུབ། ཏེ་ཁྱིམ་ནང་ལས་བཏོན་བཏང་། ཏེ་ཨ་ནཱ་ལས་སྦེ་ཏེ་སེམས་སྐྱོ། དེ་ལས་ཏེ་ཕར་ཨ་ནི་ག་ཅི་ལོ་སྐྱིད་གྲོང་གི་འཕགས་པ་རིན་པོ་ཆེ་ཇོ་བོ་ཝ་ཏི་བཟང་པོ་གི་ཏེ་སྐོར་ར་རྐྱབ། ཏེ་སྡོདཔ་ད་ལུ་ཧ་ལམ་ལས་ཀྱི་སྒྲིབ་པ་དག་སྟེ་གིས་སྦེ་ཏེ་མོ་ར་ཧ་ལམ་ཤི་ནི་གུ་ལྷོད་སྦེ་སྦེ་ཏེ་བར་དོ་གི་སྣང་བ་ཏེ་འཆར་འཆར་མ་འཆར་ཅིག་སྦེ་ཏེ་སྡོདཔ་ད་ལུ་ཏེ་ད་ཨ་ནཱ་ལུ་ཏེ་སེམས་ཁ་ལུ་མ་ཧེ་མ་ང་ལོ་གཞོནམ་སྦེ་ཏེ་སྡོད་པའི་སྐབས་སུ་ནི་ཏེ་ང་གིས་དམ་པའི་གི་ཆོས་ཅིག་མ་སྒྲུབ་ཟེར། ཏེ་ད་ཧེ་མ་ཏེ་རང་གི་བུམོ་བུ་གཞི་ཏེ་རང་གི་གཉེན་གྲོགས་ཀྱི་དོན་དག་ལུ་ཏེ་ད་སྡིག་པ་རྣམ་པ་སྣ་ཚོགས་ཅིག་བསགས་མི་འདི་ནི་ཏེ་ང་ར་དང་གཅིག་ཁར་འབག་འགྱོ་དགོ་པས། ཏེ་ད་ང་ལུ་ཕན་མི་འདི་ཆོས་ཨིན་མས་པ། ཏེ་ཆོས་འདི་ང་གིས་མ་སྒྲུབ་པས་ཟེར་ཏེ་མོ་ར་མོ་ར་ཏེ་གནམ་མེད་ས་མེད་ཀྱི་སེམས་སྐྱོ། ཏེ་ཨ་ནི་སྦེ་ཏེ་ད་ཆོས་དྲན་ཏེ་འབད་ས་ཅིག་རུང་ཏེ་དེ་ཁ་ལས་ལུས་ཀྱི་འབྱུང་བ་གིས་མ་ལྕོགས་ཨིན་མས། ཏེ་ཆོས་འབད་ནི་གི་མནོ་བསམ་ཡོད་ས་ཅིག་རུང་ཏེ་ཚུལ་བཞིན་དུ་འབད་མ་ཚུགས་པས། ཏེ་ད་དེ་གི་སྐབས་ལུ་ཏེ་དད་པའི་གི་མྱུ་གུ་འདི་ལེ་ལོ་གི་ཚད་པ་གིས་གདུང་། གདམས་ངག་ཟབ་མོ་གི་རླན་དང་བྲལ་ཏེ་གིས་སྡོད་པའི་གི་རྒན་མོ་འདི་ཏེ་ད་ཧ་ལམ་འཇིག་རྟེན་ཕྱི་མའི་གི་ལམ་ལུ་འགྱོ་ནི་གུ་ལྷོད་ཚར་ཚར་འབདཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ད་འདི་ཅིག་ཁར་སྨོན་ལམ་གྱི་རེ་བ་ཡོདཔ་མས་མོ་ར། ད་དེ་ལས་སྦེ་ཏེ་ད་གྲུབ་ཐོབ་རིན་པོ་ཆེ་གིས་ཏེ་མོ་ཏེ་གྲུབ་ཐོབ་ཀྱི་གདུལ་བྱ་ཨིནམ་མཁྱེན་ཏེ་གིས་སྦེ་ཏེ་ད་མོ་ཏེ་ཧ་ལམ་ཏེ་ཡར་ལོང་སུ་མི་ཚུགས་པས། ད་ཨ་ནི་སྦེ་ཏེ་སྡོདཔ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་མོ་གི་ཧང་གུ་ལུ་བྱོན་སྦེ་ཏེ་གསུངས་གསུངསམ་མས། འཇིག་རྟེན་གྱི་སྣང་ཚུལ་བར་སྣང་གི་ན་བུན་དང་འདྲ་ཟེར། འཕྲལ་ཁམས་མི་བདེ་ལ་ཕུགས་གཏད་སོ་ཆུང་བ་དེ་དྲན་མ་ག་ཟེར། ད་འཇིག་རྟེན་གྱི་སྣང་ཚུལ་ཟེར་མི་ང་བཅས་ར་འཇིག་རྟེན་འཁོར་བའི་བྱ་བ་འདི་ཏེ་ནམ་བར་སྣང་ལུ་ཡོད་པའི་ན་བུན་ཏེ་སྤྲིན་དང་ས་སྨུག་བཟུམ་ཅིག་ཨིན་པས་ཟེར། ཏེ་ད་འཕྲལ་དེ་གིས་ཏེ་རང་ཏེ་དལཝ་མེདཔ་བཟོ། ཏེ་ཕུགས་ལུ་ཏེ་དེ་བརྟན་ཏོག་ཏོ་ཅིག་ག་ནི་ཡང་མེདཔ་ད་ཧ་གོ་ཡི་ག་ཟེར། འཇིག་རྟེན་གྱི་བྱ་བ་འདི་ནམ་མཁའི་འཇའ་ཚོན་དང་འདྲ་ཟེར། ནམ་མཁའ་གི་ཤར་བའི་འཇའ་དང་། སྐར་མ་གི་རི་མོ་སྣ་ཚོགས་སུ་ག་དེ་སྦེ་མཐོང་སྟེ་འབད་ས་ཅིག་རུང་ཏེ་དེ་ལུ་སྙིང་པོ་མེད་གཟུང་དུ་མེད་ཟེར། མི་རྟག་འཕྲལ་དུ་བྱུང་བ་དེ་དྲན་ནམ་ཟེར། འཇིག་རྟེན་གྱི་བྱ་བ་འདི་ང་བཅས་ར་ནམ་བར་སྣང་གི་གློག་དང་འདྲ་ཟེར། མ་ད་ཨ་ནི་ཏེ་ད་བརྩོན་འགྲུས་ཆ་ག་ཅི་ལོ་བརྩོན་འགྲུས་ཀྱིས་ཕྱུག་ཕྱུག་བྱས་ལ་ཅང་། དོན་ཆུང་གི་འབྲས་བུ་སྟོར་བ་དྲན་ནམ་ཟེར། རྒན་མོ་ཟེར། མི་ཚེ་སྡིག་པ་བྱས་པའི་འབྲས་བུ་ངན་སོང་དུ་སྐྱེ་བ་ལ་ཟེར། ད་ཁྱོད་ཀྱིས་མི་ཚེ་གཅིག་སྡིག་པ་བསགས། ད་ཨ་ནི་སྦེ་འབད་བའི་འབྲས་བུ་འདི་ག་ཏེ་སྐྱེ་འོང་། ཚེ་ཕྱི་མ་ངན་འགྲོ་དུ་སྐྱེའོ། ད་ཏེ་ངན་འགྲོ་སྐྱེ་ནི་གུ་ལུ་ད་ཁྱོད་གོམས་ཐེངས་གཅིག་གཉིས་ཅིག་གུ་ལྷོད་སོང་ནུག་མེན་ན་ཟེར། ལམ་ཐག་ཉེ་རུ་སོང་བ་ཤེས་ཅི་ག་ཟེར་གསུངས་པས། དེ་ལས་ཨ་ནི་རྒན་མོ་འདི་གིས་དེ་ལས་ཏེ་མགུ་ཏོ་ཡར་ཧང་གུ་ལས་ཡར་འཐུ། དེ་ལས་མགུ་ཏོ་ཏེ་གྲུབ་ཐོབ་ཆེན་པོ་གི་ན་བཟའ་གི་མཐའ་མ་ལུ་བཤེད་དེ་གིས་སྦེ། ད་ནཱ་ལས་ཀྱི་གྲུབ་ཐོབ་རིན་པོ་ཆེ་གིས་གསུངས་མི་འདི་ཐུགས་བདེན་ཟེར། ང་སྐྱེ་བ་དམན་པ་སྐྱེ་དམན་གྱི་ལུས་སུ་ལུ་སྐྱེས། ལས་ངན་པ་བསགས་ཏེ་གིས་ལུས་ངན་པ་ཐོབ། རང་གཞན་ངོ་རིས་གཟུགས་ཤིག་ཡོད་པ་ཅིན་འདི་གཞན་གྱི་དབང་ལུ་ཤོར། རང་གཞན་མ་ཅིན་འདི་རང་གི་ལྟོ་གོས་ཡང་མ་ཐོབ། ང་བཅས་ཀྱི་ཨམ་སྲུ་གི་ལུས་འདི་ལུ་སེར་སྣ་ག་དེམ་ཅིག་ཆེ་བ་ཅིན་གནམ་མེད་ས་མེད་ཀྱི་ཕར་ཨམ་སྲུ་འདི་རོགས་ང་ཡི་ཟེར་བརྩི། བུ་ཁྱོ་ཡི་ཁྱོ་མོ་བཟང་མོ་ཟེར། རང་གི་རྨགཔ་དང་བུ་གཞི་གི་གཡོག་ག་དེམ་ཅིག་རྐྱབ་ཚུགས་པ་ཅིན་ཨ་ནི་ལུ་ཨམ་སྲུ་ལེགས་ཤོམ་ཟེར། དེ་ལས་ཆོས་བྱེད་མི་ཁོམ་མི་གི་གྲུ་ཆེན་ཟེར། ད་ཆོས་འབད་ལོང་མེད། ཏེ་ད་ཚ་ཡི་ད་རིས་ཆོས་འབད་ལོང་མེད། ནངས་པ་འབད་ལོང་མེད། ང་ད་རིས་ལཱ་ཨ་ནི་ནངས་པ་ཨ་ནི་ཟེར་བ་ཅིན་ཕར་ཨམ་སྲུ་འདི་ཁོ་ར་གཞན་དང་མ་འདྲ་གི་ང་ཡི་ཅིག་མས་ཟེར་བརྩི། ད་ཨ་ནི་གཞོན་མི་གི་མི་ཚེ་འདི་ད་ཨ་ནི་སྦེ་ར་སྟོངམ་སྦེ་ར་ཟད་དེ་ཡར་སོ་ནུག་ཟེར། ཏེ་ང་གིས་ཆོས་རྣ་བར་ཡང་མ་ཐོས་ཟེར། ཏེ་ད་ཆོས་རོགས་ཆོས་གནང་སར་འབད་འགྱོ་རུང་མ་ཁྱེད་འདི་ཆོས་ཞུ་ལོང་འདུག། ང་བཅས་ནཱ་ཨ་ནི་འབད་དགོ་ཟེར། ད་ཨ་ནི་སྦེ་འབད་འབད་འབད་ཏེ་ད་རྒས་པའི་སྒང་ལས་ཏེ་ད་ཧེ་མ་གཞོན་དུས་ལུས་ཀྱི་ལྕོགས་འབྱུང་བ་གིས་གྲུབ་པའི་ནམ་དུས་ལུ་ད་ང་གིས་ཨ་ནི་སྦེ་ལུས་སོ་ནུག་ཟེར། གྲུབ་ཐོབ་ལུ་ཞུ་ཞུཝ་མས་མོ་གིས། ད་ནི་ཏེ་རྒས་ཏེ་ཆོས་ཅིག་འབད་དགོ་མནོ་རུང་ཏེ་འབྱུང་བ་གིས་མི་ཆོད་པས་ཟེར། ཏེ་གྲུབ་ཐོབ་ཀྱི་ཞལ་ལས་གསུངས་གསུངསམ་མས། ཏེ་དེ་འབད་བ་ཅིན་ད་ཁྱོད་བླམ་ག་ལུ་མོས། ཡི་དམ་ག་ལུ་མོས། གདམས་ངག་ཏེ་ག་ཅི་ཟེར་མི་འདི་དགོཔ་སྨོ། ཏེ་གདམས་ངག་ག་དེམ་ཅིག་སྦེ་ཏེ་གནང་མི་ཐོན་པ་ཅིན་ཁྱོད་ཀྱིས་སྒོམ་ཚུགས་ག་ཟེརཝ་ད་ལུ་ཏེ་ད་ཨམ་རྒན་རྒས་འདི་གིས་གྲུབ་ཐོབ་ལུ་ཞུཝ་མས་ཟེར་མས། བྱ་བྲལ་བ་འདི་ལུ། ཨོ་བྱ་བྲལ་བ་ད་ང་མོས་པའི་གི་བླ་མ་འདི་ཏེ་དབུས་གཙང་ལུ་བཞུགས་ཏེ་ཡོད་ཟེར། དེ་འབདཝ་ད་ལུ་ཏེ་བླམ་འདི་ནཱ་ལུ་མི་བྱོན་མས། ཏེ་ང་ནི་ཡར་དབུས་གཙང་ལུ་ལྷོད་མི་ཚུགས་པས་ཟེར། བླམ་དེ་དང་ཚེ་འདི་ལུ་མི་མཇལ་ནི་མས་ཟེར། ད་ང་མོས་པའི་གི་ཡི་དམ་འདི་ཏེ་ཡར་ལྷ་ས་ཇོ་བོ་གསེར་སྐུ་ཇོ་ཤཱཀ་རྣམ་གཉིས་ཨིན། དེ་ནི་ང་གིས་མཇལ་བར་འགྱོ་མི་ཚུགས་པས་ཟེར། ད་ཚེ་རྟིང་མ་ལུ་མཇལ་བའི་སྨོན་ལམ་བཏབ་བཞག་ནི་མ་གཏོགས་ཅིག་པོ་ད་རེས་མཇལ་ནི་མིན་ནུག་ཟེར། ད་ཁྱོད་ལུ་ག་དེམ་ཅིག་སྦེ་ཏེ་གདམས་ངག་ཟབ་མོ་རེ་ཡོད་པ་ཅིན་ཏེ་ང་ལུ་སྙིང་རྗེ་གཟིགས་ཏེ་གི་སྦེ་གནང་གནང་ཟེར། ཏེ་གྲུབ་ཐོབ་རིན་པོ་ཆེ་ལུ་ཏེ་ཨང་རྒས་འདི་གིས་ད་ཨ་ནི་སྦེ་ཞུཝ་ད་ལུ་ཏེ་གྲུབ་ཐོབ་ཀྱི་ཞལ་ལས་གསུངས་གསུངསམ་མས། ཏེ་ཨང་རྒས་ཁྱོད་མོས་པའི་གི་བླམ་དབུས་གཙང་ནང་བཞུགས་ཟེར་མི་གི་མཚན་འདི་ག་ཅི་ཟེར་སྨོ་ཟེར་ཏེ་ཞུཝ་ད་ལུ་ཏེ་མོ་གིས་ཞུཝ་མས། ང་གིས་མོས་པའི་གི་བླམ་དབུས་གཙང་ནང་བཞུགས་མི་གི་བླམ་འདི་གི་མཚན་འདི་གྲུབ་ཐོབ་ལྕགས་ཟམ་པ་ཟེར་ཨིན་ཟེར། ཨོ་རྒྱན་གུ་རུ་རིན་པོ་ཆེ་སྐུ་དངོས་དང་ཁྱད་པར་མེད་མི་གི་བླམ་ཅིག་ཨིན་མས་ཟེར། ཨ་ནི་དང་མཇལ་བ་ཅིན་ཁོ་གི་ཞལ་མཇལ་རིས་མཇལ་ཚད་ཅིག་འདི་ཏེ་འཁོར་བ་ལུ་མ་པ་ལས་འཁྱམས་མ་དགོ་ཟེར་ང་གིས་དེ་སྦེ་གོ་ཡི་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ད་ཡ་ཏེ་ག་ཅི་ལོ་རྒན་མོ་འདི་ལུ་དེ་སྦེ་གསུངས་གསུངསམ་མས། ད་དེ་འབད་བ་ཅིན་བཏུབ་པས། ཏེ་ང་གིས་ཁྱོད་ལུ་ཏེ་གདམས་ངག་ཅིག་གནང་གེ་ཟེར། ད་དཔལ་ནཱ་རོ་པ་ལས་མར་བརྒྱུད་པའི་གི་ལམ་ཟབ་མོ་བླ་མའི་གི་རྣལ་འབྱོར། ཧེ་མ་གྲུབ་ཐོབ་རིན་པོ་ཆེ་ཁོ་ར་ཕར་ཏེ་ད་དབེན་གནས་ཐར་པ་གླིང་ཞལ་དཀར་ལྷ་གདོང་ཟེར་མི་ནང་ལུ་ལོ་དྲུག་ད་ཨ་ནཱ་ལུ་ཏེ་ཉམས་ལེན་མཛད་དེ་བཞུགས་པའི་སྐབས་ལུ་ཏེ་ད་ཨ་ནཱ་ལུ་ཞལ་མཇལ། ནཱ་རོ་ཆོས་དྲུག་གི་སྒོ་ལས་དག་སྣང་གཟིགས་གཟིགསཔ་ཆོས་སྐུ་རྡོ་རྗེ་འཆང་ལས་སྦེ་ཏི་ལི་ནཱ་རོ་མར་པ་མི་ལ་ལ་སོགས་པའི་གི་བཀའ་བརྒྱུད་ཀྱི་བླ་མ་དེ་དང་གཅིག་ཁར་ལུ་ཏེ་ང་བཅས་ར་མཁའ་འགྲོ་སྡེ་ལྔ་ལ་སོགས་པ་གི་ཨ་ནི་གི་ཏེ་ཉམས་སྣང་ཅིག་ད་དག་སྣང་ཅིག་བྱུང་ནི་འདུག་པ། ད་ཨ་ནི་གདུལ་བྱ་འདི་ཏེ་རྒན་མོ་འདི་ཨ་ནི་གི་གདུལ་བྱ་ཨིནམ་གཟིགས་ཏེ་གི་ཏེ་བླ་མའི་གི་རྣལ་འབྱོར་ཏེ་ད་དམིགས་པ་ཉམས་སུ་ལེན་བདེ་བ་ཅིག་གནང་གནངམ་ཨིན་མས། ཏེ་དེའི་གི་རྗེས་ལུ་ཏེ་ད་ཇོ་བོ་རིན་པོ་ཆེ་སྒོམ། དེ་ལས་ཏེ་ཇོ་བོ་རིན་པོ་ཆེ་གི་གསོལ་འདེབས་ཏེ་ད་འགྲོ་དོན་ལྔ་མ་ཟེར་མི་ཅིག་ཡོད་ཟེར་མས། ཨ་ནི་མཛད། ཏེ་རྒན་མོ་འདི་ལུ་གནང་། ཏེ་རྒན་མོ་འདི་གིས་ཏེ་ཨ་ནི་སྒོམ་མི་ག་ལས་ཏེ་གྲུབ་ཐོབ་རིན་ཆེན་པོ་གི་སྐུ་དང་ཇོ་བོ་ཤཱཀྱ་མུ་ནེ་གི་སྐུ་འདི་ཚུ་ཏེ་ད་གྲུབ་ཐོབ་རིན་པོ་ཆེ་ཟེར་རུང་ཇོ་བོ་ཤཱཀྱ་མུ་ནེ་སྦེ་མོ་གིས་ཨ་ནི་སྦེ་མཇལཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་འདི་ཇོ་བོ་ཤཱཀྱ་མུ་ནེ་སྦེ་མཇལ་བྱུང་མས། ཏེ་རྒན་མོ་མོ་རའི་གི་ཡི་དམ་དང་གཅིག་ཁར་མཇལ། ཏེ་ད་ཝའི་ང་གིས་ད་ཅི་ཏེ་བྱ་བྲལ་བ་ཅིག་ཨིན་མས་མནོ་སྟེ་གི་སྦེ་ཏེ་ང་གིས་བླམ་ཁྱོད་ངོ་མ་ཤེས་པར་ཏེ་ད་ཆ་རོགས་འདྲ་འདྲ་བཟུམ་སྦེ་བློ་རྐྱབ་སྟེ་སྡོད་ད་ནུག། རང་ཉམས་ཀྱི་གཏམ་སླབ་མི་འདི་ལུ་མཐོལ་ལོ་བཤགས། འགྱོད་པ་སྐྱེས་ཅི། ང་ད་གྲུབ་ཐོབ་ཨིན་པ་ངོ་མ་ཤེས། ཏེ་ད་ང་ད་རིས་ཏེ་ད་ང་མ་ཤིཝ་ཅིག་ལས་ཏེ་ད་བསོད་ནམས་གྲལ་གྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་མི་འདི་ཨིན་མས། ཏེ་བླ་མ་གྲུབ་ཐོབ་རིན་པོ་ཆེ་ཁྱོད་དང་མཇལ་ཏེ་གི་ང་གནམ་མེད་ས་མེད་དགའ་ཡི་ཟེར། ཏེ་རྒན་མོ་འདི་དགའ་ར་འདི་ཏེ་དད་པ་དང་མོས་པ་བསམ་གྱིས་མི་ཁྱབ་པ་ཅིག་རྒྱུད་ལུ་སྐྱེས་ཏེ་གི་ཏེ་ཡེངས་པ་མེད་པའི་སྒོ་ནས་ཏེ་དམིགས་པ་གསལ་བའི་ངང་ལས་སྦེ་ཏེ་རྒན་མོ་གི་སྤྱི་ཡི་གཙུག་ལུ་ཏེ་རིན་པོ་ཆེ་གི་ཁྲི་ལུ་ཏེ་ད་མར་ལས་ཨ་ནི་ཁོ་ར་ལམ་ཟབ་བླ་མའི་གི་རྣལ་འབྱོར་འདི་ནང་ལུ་ཡོད། ཨ་ནི་བླ་མའི་རྣལ་འབྱོར་འདི་སོ་སོ་སྦེ་ར་ཡོད། ཨ་ནི་གནམ་མེད་ས་མེད་ཨ་ནི་བླ་མའི་རྣལ་འབྱོར་བྱིན་རླབས་ཆེ་དྲགས་ཅིག་སྦེ་ཏེ་བརྩིཝ་ཨིན། ཏེ་ཕར་གྲུབ་ཐོབ་རིན་པོ་ཆེ་གི་བཀའ་འབུམ་ནང་ཡོད། ད་ཨ་ནི་གདན་དྲུག་རྫོགས་པ་བསྐྱེད་དེ་གི་སྒོམ། དེའི་སྟེང་ལུ་ཏེ་གྲུབ་ཐོབ་རིན་པོ་ཆེ་དང་ཇོ་བོ་རིན་པོ་ཆེ་ཤཱཀྱ་མུ་ནེ་འདི་གཉིས་སུ་མེད་པ་སྦེ་སྒོམ་མི་ག་ལས་ད་ཨ་ནི་གི་ཏེ་རྒན་མོ་གི་ད་སྒྲིབ་པ་ལན་ལྷག་འཇོག་འདི་ཚུ་ཡང་ཆ་མཉམ་ར་དག། དེ་ལས་ཏེ་དམིགས་པ་གསལ་ཏོག་ཏོ་སྦེ་འགྱོ་སྟེ་གི་སྦེ་ཏེ་ལོག་ཨམ་རྒན་མོ་འདི་ཤི་ག་ལུ་ཏེ་ད་ཕུང་པོ་ལྷག་མེད་དུ་འཇའ་ལུས་ལས་གྲུབ་སྟེ་ཡར་སོང་མི་ཨིན་གསུངས་མས། སངས་རྒྱས་ཏེ་གི་སྦེ། ད་ང་བཅས་ར་ཏེ་ལས་དང་སྐལ་བ་ཡོད་པ་ཅིན་ཨ་ནེམ་ཅིག་མས་སྨོ། ལོ་ཙཱ་བ་བཻ་རོ་ཙ་ན་གི་ཞབས་ས་ལས་སྤང་མི་ཕམ་མགོན་པོ་གིས་ལོ་95ཨིན་ན་ཅིག་འགྱོཝ་ད་ལུ་རྫོགས་ཆེན་ཞུ་སྒོམ་སྟེ་གི་སྦེ་འཇའ་ལུས་གྲུབ་འགྱོ་མི་འདི། གྲུབ་ཐོབ་ཐང་སྟོང་རྒྱལ་པོ་ལྕགས་ཟམ་པ་དང་མཇལ་ཏེ་གི་ཨ་མ་རྒན་མོ་འདི་ཏེ་ཤི་རནམ་ད་ལུ་ཏེ་ད་གྲུབ་ཐོབ་དང་མཇལ། གྲུབ་ཐོབ་ཀྱིས་ཏེ་དཔལ་ནཱ་རོ་པ་ལས་མར་བརྒྱུད་པའི་གི་ཏེ་ད་བླ་མའི་གི་རྣལ་འབྱོར་འདི་གནང་། དེའི་གི་བྱིན་རླབས་ཀྱིས་ཏེ་རྒན་མོ་འཇའ་ལུས་ལས་གྲུབ་འགྱོ་མི་འདི་ཚུ་ང་བཅས་ར་ཨ་ནི་བླ་མ་ཏེ་མཚན་ཉིད་དང་ལྡན་པ་ཅིག་དང་སློབ་མ་དད་པ་མོས་གུས་ཡོད་མི་ཅིག་ཏེ་ཁ་ཐུག་རྐྱབ་སྟེ་གི་འོང་པ་ཅིན་ཏེ་ད་གྲོལ་ནི་ཟེར་མི་འདི་ཧུ་ལས་འཇམ་མས་པ་ཏེ་སྨོ། ཨ་ནི་ཅིག་མས། ད་དེ་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་ཡར་གངས་ཏི་སེ་ལུ་བྱོན་བྱོནམ་ཨིན་པས། ཏེ་མར་ལས་ཡར་སྦེ་ཡར་གངས་ཏི་སེ་ལུ་བྱོན། ཏེ་རྒན་མོ་འདི་ཨ་ནི་སྦེ་ཏེ་གྲུབ་ཐོབ་ཀྱི་གདམས་ངག་འདི་ཚུ་གནང་། གནངམ་ཅིག་ཏུ་སྦེ་མོ་ར་གིས་ཏེ་བརྩོན་པ་བསྐྱེད་མོས་པ་བསྐྱེད་སྒོམ་ད་ལུ་དེ་ལས་ཏེ་བྱིན་རླབས་ཚུ་ཐུགས་ཡིད་གཅིག་ཏུ་འདྲེས་ཏེ་གི་སྦེ་ཏེ་མོ་ར་ཤིཝ་ད་ལུ་ཏེ་འཇའ་དང་འོད་ཀྱི་ཕུང་པོ་ལུ་ཏེ་ད་འགྱུར་ཏེ་གི་སྦེ་དག་པའི་ཞིང་ཁམས་ལུ་འགྱོ་ཡི་ལོ་རྒྱུས་མས། དེ་ལས་སྦེ་གྲུབ་ཐོབ་རིན་པོ་ཆེ་གངས་ཏི་སེ་ལུ་བྱོན་མི་གི་སྐབས་ལུ་དེ་ལས་ཏེ་གངས་ཏི་སེ་ལུ་མ་བྱོན་མི་གི་ཧེ་མ་ལས་ད་ཧ་ལམ་ཟླཝ་གསུམ་དེ་ཅིག་མར་སྐྱིད་རོང་གི་དེ་ལས་ག་ཅི་ལོ་དེ་ནང་ལུ་བཞུགས་ནུག་པ་ཏེ་སྨོ་ཤིག། ཟླཝ་གསུམ་དེ་ཅིག་བཞུགས། ཏེ་ཨ་ནི་རྒྱལ་མོ་ཐར་པའི་གི་ལམ་ལུ་དྲངས་སྦེ་སྦེ་དེ་ལས་ཡར་ཏེ་ད་གདུལ་བྱ་སྣོད་ལྡན་ལུ་མཆོག་གི་དངོས་གྲུབ་གནང་། དེ་ལས་སྦེ་ད་ནཱ་ལས་ཡར་སྦེ་ཏེ་ད་ང་བཅས་ར་རྗེ་བཙུན་མི་ལ་རས་པའི་གི་གནས་ཏེ་ད་རི་བོ་དཔལ་འབར། དེ་ལས་རྗེ་བཙུན་མི་ལ་རས་པའི་གི་གནས་རྫོང་དྲུག། དེ་ལས་ཆོས་རྗེ་རེད་མདའ་བ་གི་བཞུགས་ས་མེ་ཏོག་མདངས་འཕྲོག་ལ་སོགས་པ་ད་ཡར་གནས་མཇལ་མཇལ་བྱོན་བྱོནམ་ཨིན་པས། གངས་རི་ཏི་སེ་ལུ་བྱོན་ནི་སྦེ། གངས་རི་ཏི་སེ་ལུ་བྱོན་མི་གི་ལམ་བདའ་འདི་ཨོ་རྒྱན་གྱི་གནས་རི་བོ་དཔལ་འབར། རྗེ་བཙུན་མི་ལ་རས་པའི་གི་གནས་རྫོང་དྲུག། ཆོས་རྗེ་རེད་མདའ་བ་གཞོན་ནུ་བློ་གྲོས་བཞུགས་པའི་གི་གནས་མེ་ཏོག་མདངས་ཅན་འདི་ཚུ་མཇལ། དེ་ལས་མངའ་རིས་རྫོང་ཟེར་མི་ནང་ལུ་ཕྱག་ཕེབས། མངའ་རིས་རྫོང་ཟེར་མི་ནང་ལུ་དབེན་པའི་གི་གནས་ཆེ་བ་ཅིག་ནང་ལུ་ཟླཝ་བརྒྱད་ཏེ་ཨ་ནཱ་ལུ་ཐུགས་དམ་གནང་སྟེ་བཞུགས། དེ་ལས་ཆོས་འཁོར་རྒྱ་ཆེན་པོ་བསྐོར། དེ་ནང་ལུ་ད་ཨ་ནི་ཆོས་འཁོར་རྒྱ་ཆེན་པོ་བསྐོར་ཏེ་བཞུགསཔ་ད་ལུ་དེ་ལས་མངའ་བདག་རྒྱལ་པོ་གིས་ཏེ་ཡར་སྟོད་མངའ་རིས་ཀྱི་ཁ་ཐུག་མས་པ་ཏེ་ག་ལས་ཨིན་མས། ཏེ་སྟོད་མངའ་རིས་ལུ་ཏེ་མངའ་བདག་རྒྱལ་པོ་གིས་ཞབས་ཏོག་བཟང་པོ་མཛད་དེ་གྲུབ་ཐོབ་ལུ་མོས་པ་སྐྱེས་ཏེ་གི་སྦེ་ཏེ་ཨ་ནཱ་ལུ་ལོ་ག་ཅི་ཨིན་ཅི་ཏེ་ཡར་རྒྱལ་པོ་གིས་ཡར་བཞུགས་གནང་ཟེར་ཏེ་ཞུ། དེ་ལས་ཏེ་མི་མང་འདི་ཚུ་གིས་གནམ་མེད་ས་མེད་ཀྱི་གྲུབ་ཐོབ་ལུ་དད་པ་སྐྱེས། ཏེ་ཨིན་ནི་ལས་ཏེ་འབདཝ་ལས་དེ་ལས་ཏེ་ཟེར་བ་ཡི་ག་དེམ་ཅིག་སྦེ་ཏེ་དེ་ནང་ལུ་བཞུགས་ཡུན་ཏེ་ག་ཅི་ཏེ་བཞུགས་ཡུན་རིངམོ་འགྱོ་དགོ་ལས་ཏེ་ད་མངའ་བདག་རྒྱལ་པོའི་གི་བླ་མ་ཧེ་མ་ཏེ་ཡར་སྟོད་མངའ་རིས་ཀྱི་རྒྱལ་པོའི་གི་མངའ་འབངས་ཏི་ཤྲི་བླ་མ་ཆེན་པོ་ཟེར་རྒྱལ་པོའི་གི་སྲུང་འཁོརཔ་དུམ་སྦེ་རྒྱལ་པོའི་གི་རྩ་བའི་བླམ་བཟུམ་ཅིག་ཡོདཔ་མས། ཏེ་བླ་མའི་གི་མཚན་འདི་མིན་ནུག། ཨ་ནི་ཏེ་སྐུ་ཆེ་ཞིང་ཡོན་ཏན་མཁས་པ་ཅིག་ཡོད་པས་ཟེར་མས། བླ་མའི་གི་བླམ་རྒྱལ་པོའི་གི་རྩ་བའི་བླམ་ད་སྟོད་མངའ་རིས་ཀྱི། དེ་ལས་ཨ་ནི་ཆགས་སྡང་སྐྱེས་ཏེ་གི་ད་གྲུབ་ཐོབ་རིན་པོ་ཆེ་འདི་ནཱ་ག་ཅི་ར་བཞུགས་པ་ཅིན་མངའ་རིས་ལུ་སྟོད་མངའ་རིས་ལུ་ག་ཅི་བཞུགས་པ་ཅིན་ཏེ་མངའ་བདག་རྒྱལ་པོ་གིས་འགོ་བཙུགས་པའི་གི་མི་ཆ་མཉམ་ར་གྲུབ་ཐོབ་ལྕགས་ཟམ་ལུ་མོས་གུས་བསྐྱེད། ཟས་ནོར་ཐམས་ཅད་ཆ་མཉམ་ཁོ་གིས་བསྡུ་ནི་ཨིན་མས། ང་བཅས་བླམ་ཆོསཔ་གཞན་འདི་ཚུ་ལུ་འབུལ་བ་ཞབས་ཏོག་ཆུང་ནི་མས་མནོ། ཏེ་ཁོ་བསམ་པ་ངན་པ་ཅིག་སྐྱེས་ཆི་ནུག། ད་བསམ་པ་ངན་པ་ཅིག་སྐྱེས་འབད་ཞིནམ་ལས་ད་དེ་ལུ་ཐབས་ཅིག་འབད་དགོ་པས་མནོ་སྟེ་གི་སྦེ་ཏེ་ད་གྲུབ་ཐོབ་ཆེན་པོ་བཀྲོངས་ནི་གི་ཏེ་ཐུགས་བསམ་ཅིག་ཏེ་བླམ་འདི་གི་ཏེ་ཐུགས་ལུ་རྒྱལ་པོའི་གི་དབུ་བླ་འདི་གི་ཐུགས་ལུ་གནང་སྟེ་གི་སྦེ་ཏེ་བླམ་ཁོ་རའི་གི་ཕྱག་རྒྱ་མ་སྲས་མོ་རེ་མོ་ཟེར་མི་ཅིག་ཡོད་པས་ཟེར་མས། ད་ཨ་ནི་ལུ་ཏེ་ད་རྔན་པ་གསེར་སྲང་ཕྱེད་བྱིན། དེ་ལས་ཏེ་བསླབ་བྱ་འདི་ཚུ་འབད་ཏེ་ད་ཆང་གནམ་མེད་ས་མེད་ཀྱི་ག་ཏེམ་དཀར་ཡོལ་གང་ནང་ལུ་ཏེ་བཙན་དུག་བཏབ་སྦེ་སྦེ་ད་ཁྱོད་ཨ་ནི་གྲུབ་ཐོབ་ལུ་དྲངས་ཤིག་ཟེར། ད་ཨ་ནི་གསེར་འདི་ཁྱོད་ཀྱི་གླ་ཨིན་ཟེར། ཏེ་ད་གྲུབ་ཐོབ་རིན་པོ་ཆེ་ལུ་དྲངས་མ་བཏང་བཏངམ་མས། ཏེ་ཕར་ལུ་ཨིན་མས། ཏེ་གྲུབ་ཐོབ་ལུ་དྲངས་མ་བཏང་འབདཝ་ད་ལུ་དེ་ལས་ཏེ་ད་ཨ་ནི་བཙན་དུག་བཏབ་བཏབ་པའི་ཆང་ཕོརཔ་གང་འདི་ཏེ་ད་གྲུབ་ཐོབ་རིན་པོ་ཆེ་གི་ཕྱག་ལུ་ད་གྲུབ་ཐོབ་ལུ་མོ་གིས་དྲངམ་ད་ལུ་དེ་ལས་གྲུབ་ཐོབ་རིན་པོ་ཆེ་གིས་ཝའི་ཏེ་ད་མོ་ལུ་གསུངས་མི་ཟེར་མས་སྨོ། ད་ཨ་ནི་ཆང་འདི་ཏེ་ད་མ་འཐུང་པ་ཅིན་སྲསམོ་ཐུགས་དང་མི་ལྡན་ཟེར། འཐུང་པ་ཅིན་ང་མི་དགའ་ནི་མས་ཟེརཝ་ད་ཏེ་སྲསམོ་འདི་ཕྲང་ཕྲང་ར་ཏེ་ཨ་ནི་བླམ་འདི་གི་བཙུནམོ་འདི་ངོ་ཚ་ཁྱོ་ཡར་སོང་ནུག། དེ་ལས་ཨ་ནི་སྦེ་འབད་ད་ལ་ལུ་ཅིག་གིས་འབདན་བྱོག་འགྱོ་ཡི་ཟེར་མས། ལ་ལུ་ཅིག་གིས་འབདན་སྲསམོ་འདི་གིས་ཁོ་ར་ཐལ་བ་ར་སླབ་ཡི་ཁོ་ཧ་མི་གོ་མནོ་སྡོད་པའི་ལོ་རྒྱུས་སྦེ་འདུག། ཨིན་རུང་ད་ཨ་ནཱ་ལས་ཏེ་གྲུབ་ཐོབ་རིན་པོ་ཆེ་གིས་ཆང་འདི་མ་བཞེས་པའི་གི་ཧེ་མ་ལས་ཡ་ད་འབདན་ཁྱེད་སློབ་མ་འདི་ཚུ་གིས་ངེ་གི་བཀའ་མ་བཅག་པར་དང་པ་ར་ཨ་ནི་ལྕགས་ཐག་གི་རྐང་པོ་འདི་ཚུ་ཆ་མཉམ་ར་ཏེ་ད་མིག་གིས་མ་མཐོང་མི་གི་ཏེ་ཉིནམ་བདུན་གྱི་ས་ཁར་ལུ་བསྐྱལ་ཟེར། རྟེན་འབྲེལ་ཡོད་ཟེར། ངེ་གི་སློབ་མ་མེན་མ་གིས་ལྕགས་ཐག་འདི་ཚུ་འབག་ནི་མི་འོང་། ད་ང་ཞག་བདུན་མཚམས་སྡོད་ནི་ཨིན་ཟེར། ཞག་བདུན་མཚམས་སྡོད་ཞིནམ་ལས་ཏེ་ད་ཨ་ནི་ཏེ་ང་མཚམས་སྡོད་མཚམས་ཐོ་འདི་བརྩིགས་ཞིནམ་ལས་ཨ་ནི་གི་མཚམས་ཐོ་གི་ནང་འཁོད་ནང་ལུ་མ་པ་ལས་ར་ག་ཡང་འཛུལ་ནི་མེད་ཟེར། ཉིནམ་བདུན་གྱི་རིང་ལུ་ཏེ་གྲུབ་ཐོབ་ཀྱིས་བཀའ་དམ་དམ་སྦེ་གནང་བས། ད་ང་ཨ་ནི་བཙན་དུག་བཏབ་བཏབ་པའི་གི་ཆང་འདི་ད་འཐུང་དགོ་པས་ཟེར། མ་འཐུང་པ་ཅིན་ད་བླམ་ཐུགས་མི་མཉེས། བླ་ཆེན་ཐུགས་མི་མཉེས། བླ་ཆེན་ཐུགས་མ་མཉེས་པ་ཅིན་སྲས་མོ་ལུ་གསེར་སྲང་ཕྱེད་ཀྱི་ཏེ་རྔན་པ་འདི་མི་ཐོབ་ཟེར། འཐུང་པ་ཅིན་ཏེ་ད་ང་བླ་མ་ཐང་སྟོང་རྒྱལ་པོའི་ཟས་གང་བྱུང་བཅུད་ལེན་ཟེར། ད་གསུང་གསུངམ་ནང་གོ་ཟས་རྣམས་གང་བྱུང་བཅུད་ལེན་ཞབས་ལ་སྐྱབས་སུ་མཆིའོ་ཟེར། མཁའ་འགྲོ་མ་གིས་ལུང་དེ་སྦེ་གསོལ་བའི་དུས་མེན། ཏེ་ཟས་གང་བྱུང་བཅུད་ལེན་ཨིན་ན་མེན་ན་ཅིག་ད་ཚར་གཅིག་བལྟ་ནི་གི་ཏེ་དུས་ཚོད་གུ་བབ་ཨིན་པས་ཟེར། རྟགས་ཐོན་པ་ཅིག་ད་འོང་ནི་མས་ཟེར། ད་ཨ་ནི་ཏེ་མངོན་ཤེས་ཐོགས་མེད་ཚུ་གནང་སྦེ་སྦེ་ཏེ་བཙན་དུག་བཏབ་བཏབ་པའི་གི་ཆང་འདི་ཏེ་ལྷག་མ་མེད་པར་སྦེ་ཏེ་བཞེས་ད་མས། བཞེས། ཏེ་དེ་ནང་ལུ་ཚོགས་མི་གི་ཁྲོམ་འདི་ཚུ་ཆ་མཉམ་ར་ཧེ་མ་ལས་ཏེ་ད་ག་དེམ་ཅིག་ཏེ་དེ་ནང་ལུ་གསོལ་ཚོགས་འདི་ཚུ་ག་ཅི་ར་གྲུབ་ཐོབ་ལུ་ཕུལ། ག་ཅི་ཕུལ་ཏེ་འབད་ས་ཅི་རུང་ཚོགས་འཁོར་ཅིག་མཛད། དེ་ལས་ཏེ་ཨ་ནི་གི་གསོལ་ལྷ་འདི་ཚུ་ཡང་ཏེ་ད་སྐུ་མདུན་ཡོད་མི་ཚུ་ལུ་བགོ་བཤའ་རྐྱབ་སྟེ་ར་གནང་མི་ཟེར་མས། དེ་ཚེ་ཆང་འདི་བཞེས་པའི་ཚེ་ཚོགས་འཁོར་ཟེར་བསྐོར་ནི་མིན་ནུག་ཟེར་མས། ལྷག་མཇུག་ག་ཅི་མ་ཏེ་ལྷག་མཇུག་ཅིག་མ་བཙན་དུག་བཏབ་བཏབ་ཨིན་མས། ད་ཨ་ནི་ལས་ད་ཏེ་ཆང་འདི་ཏེ་བཙན་དུག་བཏབ་བཏབ་ཨིན། ང་གིས་ཁྱེད་ལུ་མི་བྱིན། བཙན་དུག་བཏབ་སྟེ་གི་སྦེ་ཏེ་བཙན་དུག་གིས་མ་ཤི་མི་འདི་གཉིས་ར་ཨིན་ཟེར། མ་བཙན་དུག་གིས་མ་ཤི་མི་འདི་གཉིསཔོ་འདི་ག་སྨོ་ཟེར་བ་ཅིན་བྱ་རྨ་བྱ་དང་ཏེ་ང་གྲུབ་ཐོབ་ཨིན་ཟེར། ད་ ཏེ་ང་གིས་ང་གིས་ཟ་དོ་བཟུམ་སྦེ་ཁྱེད་ཀྱིས་མི་ཞུ་ཟེར་གསུངས་སྦེ་སྦེ་ད་ཨ་ནི་དེ་ཚེ་གི་ཆང་འདི་ག་ལུ་མ་གནང་མི་ཨིན། རིན་པོ་ཆེ་གིས་ད་ཨ་ནི་བཙན་དུག་བཏབ་བཏབ་པའི་གི་ཆང་འདི་ཏེ་ཁྱེད་ལུ་བྱིན་མ་བྱིན་ནི་མེད། འདི་བཙན་དུག་བཏབ་བཏབ་ཨིན་ཟེར། ད་དེ་ང་དང་རྨ་བྱ་རྐྱངམ་གཅིག་གིས་མ་གཏོགས་གཅིག་གུ་མི་ཞུ་ཟེར་ཏེ་གསུངས་སྦེ་སྦེ། ཏེ་དེ་ནང་ལུ་ཡོད་མི་གི་ད་མི་འདི་ཚུ་ཡང་ག་ཡང་མ་འོང་ཏེ་དེ་བཟུམ་མའི་གི་སངས་རྒྱས་སྐུ་དངོས་ལུ་ཡང་ད་ཨ་ནི་སྦེ་ཏེ་ད་གསོད་དུག་དྲངས་ལོག་པར་ལྟ་མི་ཐོནམ་མས་ཟེར། ཏེ་གནམ་མེད་ས་མེད་ཆགས་སྡང་འབད་མི་འདུག་ཟེར། ཏེ་མི་འདི་ཚུ་བློ་འདྲཝ་མ་འདྲཝ་རྐྱབ་སྦེ་སྦེ་ཏེ་གྲུབ་ཐོབ་ཆེན་པོ་བཞུགས་ཁྲི་ཁོ་ར་བཞུགས་མི་འདི་གུ་བཞུགས། ད་ཨ་ནི་གི་ཕྱོགས་བཞི་ལུ་ཏེ་ཐོ་བཞི་བརྩིགས། ད་ཨ་ནི་གི་ནང་འཁོད་ནང་ལུ་ག་ཡང་འཛུལ་ནི་མེད་ཟེར། དེ་ལས་ཨ་ནི་གྲུབ་ཐོབ་རིན་པོ་ཆེ་གིས་ཆང་ད་ཨ་ནི་བཙན་དུག་བཏབ་བཏབ་པའི་གི་ཆང་དཀར་ཡོལ་གངམ་འདི་ལྷག་འཕྲོ་མེད་པར་བཞེས་སྦེ་སྦེ། དེ་ལས་ཕར་ཨ་ནི་ཆང་དུག་དྲངས་མི་གི་ཏེ་བླམ་འདི་དང་ཏེ་ཨ་ནི་སྲས་མོ་འདི་གི་ངོ་ནང་ལུ་ཏེ་ཁོང་ལོག་ལྟ་ཅན་འདི་ཚུ་གིས་བལྟཝ་ད་ལུ་ཏེ་དེ་ནངས་པ་གྲུབ་ཐོབ་ཀྱི་སྐུ་འདི་མཇལ་དགོ་ལགས་པ། དུག་གི་ནུས་པ་དམན་པའི་གི་རྟགས་ལུ་སྐུ་མདོག་གནག་དྭངས་ད་ཏེ་གྲུབ་ཐོབ་གནམ་མེད་ས་མེད་ཟུག་རྐྱབ་ད་ཨ་ནི་སྦེ་སྟོན། ཏེ་ད་དེ་ནངས་པ་གྲུབ་ཐོབ་ལུ་གནམ་མེད་ས་མེད་ཀྱི་དད་པ་མོས་གུས་ཡོད་མི་གི་ཏེ་ཀུན་དགའ་རིན་ཆེན་ཟེར་མི་ཅིག་དང་ཡོན་བདག་མོ་དར་མ་སྐྱིད་ཟེར་མི་འདི་ཚུ་གིས་ཏེ་གྲུབ་ཐོབ་རིན་པོ་ཆེ་ཡར་ནང་འཁོད་ནང་འཛུལ་ནི་མིན་ནུག་པ་སྨོ། ཏེ་སྤྱན་གྱིས་གཟིགས་ས་ལུ་དེ་ལས་ཏེ་མཚམས་ཐོ་གི་རྩ་བ་ལས་ཡར་དཀར་མེ་ཞལ་ཟས་སྤོས་མཆོད་པ་རྣམ་པ་སྣ་ཚོགས་བཤམས། ཕྱག་མང་དུ་འཚལ། ཏེ་གྲུབ་ཐོབ་རིན་པོ་ཆེ་གི་སྐུ་འདི་ག་དེ་སྦེ་བཞུགས་ག་མནོ། ཏེ་མར་ལས་ཡར་གསོལཝ་བཏབ་འབདཝ་ད་ལུ་གྲུབ་ཐོབ་རིན་པོ་ཆེ་གི་སྐུ་འདི་ཏེ་ཞི་མ་ཁྲོ་གཟི་མདངས་དང་ལྡན་པ་སྦེ། ད་ཨ་ནི་གི་གདོང་ཁ་ལུ་དགེ་བའི་བཤེས་གཉེན་ཏེ་ད་སྐུ་མདོག་ཧོནམ་འབད་མི་ཅིག་སྔོ་བསངས་ནམ་མཁའ་ལྟ་བུ་འབད་མི་ཅིག་དེ་ལས་གྲུབ་ཐོབ་རིན་པོ་ཆེ་འདི་ལུ་ཆོས་བཤད། སྐུ་གཟུགས་ལུ་ངུར་སྨྲིག་རྒྱལ་མཚན་འདི་ཚུ་མཆོད་སྦེ་སྦེ་ཆོས་བཤད། ཏེ་ཨ་ནི་དགེ་སློང་འདི་གི་དབུ་ལུ་གཙུག་ཏོར་ཡང་འདུག་གསུངས་མས། ཕྱག་ན་ལྷུང་བཟེད། དེ་ལས་དྲི་བཟང་གི་ཆུ་རྒྱུན་ཆགས་པ་ཅིག། ད་ཨ་ནི་གི་སྐབས་སུ་ལུ་ཏེ་ད་དུག་གསུམ་ནད་ཀྱི་སྨན་པ་ཏེ་སངས་རྒྱས་སྨན་གྱི་རྒྱལ་པོ་དངོས་སུ་ཏེ་གྲུབ་ཐོབ་རིན་པོ་ཆེ་གི་སྐུ་མདུན་བྱོན་ཏེ་གི་སྦེ་ཏེ་དུག་གི་སྐྱོན་དུག་བཏབ་བཏབ་པའི་གི་ནད་འདི་སངས་ནི་གིས་མ་ཚད་པར་གཞན་ནད་རིགས་360ལས་གྲོལ་བར་མཛད་པའི་བྱིན་རླབས་ཨ་ནི་བ་མཛད་མཛདཔ་ཨིན་ཟེར། དེ་གིས་མ་དོ་བར་ཨ་ནི་བ་ཏེ་གྲུབ་ཐོབ་ལྕགས་ཟམ་གྱི་ཨ་ནི་རིལ་བུ་དཀར་ནག་ཟེར་དཀར་དམར་ཟེར་འདུག་པ། ཏེ་གྲུབ་ཐོབ་རིན་པོ་ཆེ་ལུ་ང་བཅས་ར་ནད་རིགས་404ལས་གྲོལ་བའི་གི་སྨན་ཏེ་འཇོ་ཐང་གི་ཏེ་ཨ་ནི་འདི་ཚུ་གནང་སྟེ་གི་སྦེ་ཏེ་གྲུབ་ཐོབ་ལྕགས་ཟམ་པའི་གི་ཏེ་རིལ་བུ་དཀར་ནག་དཀར་དམར་ཟེར་ན་ད་ཨ་ནི་གནམ་མེད་ས་མེད་ད་ད་རེས་ནངས་པ་འདི་ཐོབ་མི་ཐོབ་དེ་འོང་། ཧེ་མ་ཨ་ནི་རིལ་བུ་ཅིག་གྲུབ་ཐོབ་ལྕགས་ཟམ་གྱི་ཏེ་ཨ་ནི་ཁོ་རའི་གི་བཀའ་འབུམ་ནང་འདུག། ཨ་ནི་རིལ་བུ་བརྒྱ་ཐམ་གྱི་ཨ་ནི་འདི་ཚུ་ཨ་ནི་ཅིག་ཟ་ད་པ་ཅིན་ཏེ་ནད་རིགས་ཆ་མཉམ་ལས་གྲོལ་ཡི་ཟེར། གཞན་ཨ་ནི་གི་རིལ་བུ་འདི་ད་རེས་ནངས་པ་དགོ་ནི་གི་རིལ་བུ་ཨིན་མས་པ་སྨོ་ཤིག། ད་ཨ་ནི་སྦེ་ཏེ་དེ་ལས་སྦེ་ཏེ་དེ་ནང་ལུ་དུག་གིས་སྐུ་གཟུགས་ལུ་ག་ནི་ཡང་མ་གནོད་པར་ཏེ་དུག་གི་བཅུད་འདི་ཚུ་ཆ་མཉམ་ཕར་བསལ། ཏེ་དེ་གིས་མ་དོ་བར་ནད་རིགས་404ལས་གྲོལ་བའི་གི་བྱིན་རླབས་གདམས་པ་ཆ་མཉམ་ར་ཏེ་སངས་རྒྱས་སྨན་གྱི་བླ་དངོས་སུ་བྱོན་ཏེ་གི་ཉིནམ་བདུན་གྱི་རིང་ལུ་བྱིན་གྱིས་བརླབས་མཛད་པ་དེ་གིས་ཏེ་གྲུབ་ཐོབ་རིན་པོ་ཆེ་གི་སྐུ་ལུ་འབྱུང་བཞི་གི་གནོད་པ་ན་ཚ་ད་འབྱུང་བཞི་གི་གནོད་པ་མེད་པའི་ཁར་ལུ་ཏེ་ད་ན་ཚ་སྡུག་བསྔལ་ཏེ་ད་ནད་རིགས་404ལ་སོགས་པ་ཏེ་གང་གིས་ཀྱང་མི་གནོད་པ་སྦེ་བྱིན་གྱིས་བརླབས་ཚརཝ་མས། ད་ཨ་ནཱ་ལས་ཕར་བྱོན་མི་ལམ་ཁ་ལུ་ཏེ་ལམ་ཁ་ལུ་གཡག་གི་རྭཝ་ཅིག་འདུག་ཟེར་མས། ད་ཨ་ནི་གཡག་གི་རྭཝ་འདི་འཐུ་འབག་ཤིག་ཟེར་གསུངས་སྦེ་སྦེ་ཏེ་གྲུབ་ཐོབ་ཕྱག་ཞུ་མི་དཔོན་སློབ་འདི་ཚུ་དང་སྦེ་ཏེ་ད་མངའ་རིས་རྫོང་ཁ་མཐོང་ནི་གི་ལ་ད་ཨ་ནི་མངའ་རིས་ཀྱི་རྫོང་ཕར་རྒྱལ་པོའི་གི་གཟིམ་ཅུང་འདི་ཏེ་མཐོང་ནི་གི་ལ་ཅིག་གུ་ལྷོདཔ་ད་ལུ་ཏེ་ད་གཡག་རྭ་འདི་ཕྱག་ལུ་བསྣམས་སྦེ་སྦེ་ཏེ་ད་མངའ་རིས་ཀྱི་རྫོང་ཁ་ལུ་ཞལ་གཟིགས་ཏེ་གི་སྦེ་ཏེ་མཐུ་གནང་གནངམ་ཨིན་ཟེར་སྦེ། མཐུ་ཚར་གསུམ། ཚེར་མ་རྣམ་གསུམ་གྱི་མཐུ། ད་ད་ལན་མཐུ་འབད་མི་འདི་ང་བླ་མ་ཆེན་པོ་གི་ད་བླ་ཆེན་གྱི་ཚེ་འདི་ཐུང་ཟེར། ཚེ་ཐུང་ས་ཅིག་རུང་ཁོ་གཉིས་ཀྱི་ལག་པར་ཤི་བ་ཅིན་ཏེ་སྒྲིབ་པ་ཆུང་ཟེར། ཏེ་ཕྱི་མ་ཏེ་ལོག་ཤུལ་ཤུལ་ལས་ཏེ་བླམ་ཆོསཔ་གཞན་འདི་ཚུ་གིས་ཆགས་སྡང་མི་བྱེད་པའི་གི་ཁྱད་པར་ཡོད་ཟེར། ཚེ་ཕྱི་མ་ལུ་དེ་ལས་ཏེ་ག་ཅི་ལོ་ཁོ་ཡང་ངན་སོང་གི་སྡུག་བསྔལ་མྱོང་མི་དགོ་པར་ཏེ་གཞན་གུ་ཚང་མས་ང་གིས་ལས་བསགས་བསགསཔ་མས་ཏེ་ཨིན་མས། ད་ཨ་ནེམ་ཅིག་ང་གིས་བཟོ་ནི་ཨིན་ཟེར། ཨ་ནི་ར་སོར་འདི་ཏེ་ནཱ་ལས་མར་ཏེ་མར་རྒྱལ་པོའི་གི་ཕོ་བྲང་གི་ཏེ་གཡུས་སྐོར་ཅིག་ཏེ་དེའི་ནངས་པ་ར་ཏེ་བླ་མ་ཡང་སྐུ་གཤེགས། ཏེ་བླ་མའི་གི་སྐུ་ཚེ་ཐུང་། དེ་ལས་ཏེ་ཨ་ནི་སྦེ་འབད་བའི་ལོ་རྒྱུས་མས། ཏེ་གྲུབ་ཐོབ་རྒྱལ་བླ་མ་མཐུ་གནང་སྟེ་གི་སྦེ་ཏེ་མཐུ་འདི་བླམ་རྒྱལ་པོའི་གི་ཨ་ནི་རྩ་བའི་བླམ་འདི་ལུ་མ་རངས་པ་མེན་མས། རྒྱལ་པོའི་གི་རྩ་བའི་བླམ་འདི་གིས་ཚང་མས་ང་གིས་ལས་བསགས་ད་སྟེ་གི་སྦེ་ཏེ་ག་དེམ་ཅིག་སྦེ་ཏེ་གྲུབ་ཐོབ་ཀྱིས་མ་བསྒྲལ་བ་ཅིན་ཏེ་ཁོ་འགྱོ་སའི་རྡོ་རྗེ་དམྱལ་བ་མ་གཏོགས་ཅིག་མིན་ནུག་པ། ཏེ་ད་ཨ་ནི་ཁོ་ལུ་སྙིང་རྗེ་གིས་དགོངས་ཏེ་གི་སྦེ་ཏེ་མཐུ་རྐྱབ་སྟེ་བསྒྲལ། ཏེ་ད་རྣམ་ཤེས་ག་ཅི་ལོ་གཟུགས་ཕུང་འདི་ཏེ་ད་གྲུབ་ཐོབ་ཀྱིས་མཐུ་རྐྱབ་བསྒྲལ། རྣམ་ཤེས་འདི་ཏེ་གྲུབ་ཐོབ་ཀྱིས་འཕོ་བ་རྐྱབ་སྟེ་གི་ཡར་དག་པའི་ཞིང་ཁམས་ལུ་དྲངས་མི་གི་ལོ་རྒྱུས་མས། ཨ་ནི་འདི་ཚུ་གི་དགོས་པ་ཧ་གོ་དགོ་པ་སྨོ། དེ་ལས་འབད་ཏེ་ཡར་གངས་ཏི་སེ་ལུ་བྱོན་བྱོནམ་མས། གངས་ཏི་སེ་ལུ་བྱོནམ་ད་ལུ་རྗེ་བཙུན་མི་ལ་རས་པ་དང་ཏེ་ནཱ་རོ་བོན་ཆུང་གཉིས་གྲུབ་མཐའ་འདྲེན་སའི་གི་ཏེ་ས་རྫུ་འཕྲུལ་ཕུག་ཟེར་མི་ནང་ལུ་རྫུ་འཕྲུལ་ཕུག་མོ་ཆེ་ཟེར་མི་ནང་ལུ་ཏེ་བྱོན་སྦེ་བཞུགསཔ་ད་ལུ་ཨ་ནི་གི་ནམ་ཕྱེད་ཀྱི་ནང་ལུ་ཏེ་དེ་ནང་གི་གཞི་བདག་ཏེ་ག་ཅི་ལོ་ཏི་སེ་རྫོང་བཙན་ཟེར་མི་འདི་ཏེ་འོང་སྟེ་གི་སྦེ་ཏེ་ད་གྲུབ་ཐོབ་ལུ་ང་གིས་འཚོ་བ་ཅིག་ ཏེ་ཕུལ་ནི་ཨིན་ཟེར་སླབ་སྦེ་ཏེ་ག་ཏེ་མི་ཡར་སོ་མས། ཏེ་དེ་ནངས་པ་དྲོ་འོང་མདང་ཕྱི་རུ་ནཱ་གི་གནས་གཞི་བདག་དེ་ང་འབད་སར་ཐོན་ཡི། ཚོར་བ་ཅིག་ཕུལ་ནི་ར་ཨིན་ཟེར། ཚོར་བ་ག་ཅི་ཨིན་ན་ཟེར་ཡར་ལས་མར་གཟིགསཔ་ད་ཏེ་མར་ཁོང་ཆ་ཁྱབ་ཀྱི་སྡོད་ས་གི་བྲག་ཕུག་དེ་གི་རྩ་བ་ལུ་ཤཝ་སྦོམ་ཅིག་གི་རོ་ཅིག་བཀལ་བཞག་ནུག་ཟེར་མས། ཨ་ནི་ཡར་གྱི་གཞི་བདག་གིས་ཕུལ་མི་གི་ཕྱག་མཇལ་དེ་ཨ་ནི་ཨིན་མས་ལོ། ཏི་སེ་གི་རྫོང་ག་ཅི་ལོ་ཏི་སེ་རྫོང་བཙན་འདི་གིས་ཕུལ་མི་འདི། དེ་ལས་གྲུབ་ཐོབ་ཀྱི་ཞལ་ལས་ད་ང་གཞན་ཏེ་ཟས་མ་ཟ་རུང་བཏུབ་པའི་གི་རྣལ་འབྱོར་པ་ཨིན། ཨིན་རུང་ཏེ་ཤཝ་འདི་ཡར་འདྲེན་དགོ། ཏེ་ཤཝ་འདི་ངན་སོང་ལུ་འགྱོ་མ་དགོཔ་ཅིག་ང་བཅས་ཀྱིས་འབད་དགོ་ཟེར། དེ་ལས་ཤ་ཡི་གི་རྣམ་ཤེས་འདི་ཏེ་འཕོཝ་རྐྱབ་འཁོར་བ་ལས་དྲངས། ཏེ་ཤ་ཡི་གི་ཤ་འདི་ཏེ་ཤ་ཁྲག་ཚུ་ཚོགས་སུ་བྱིན་གྱིས་བརླབས་ཏེ་གི་སྦེ་ཏེ་ཚོགས་ཀྱི་གསང་སྔགས་ཀྱི་ཚོགས་ཀྱི་འཁོར་ལོ་བསྐོར། ཏེ་དེ་བཞིན་སྦེ་སྦེ་ཏེ་ད་གངས་རི་ལུ་བསྐོར་བ་ཏེ་གངས་རི་བསྐོར་བ་བྱོན་བྱོནམ་མས། ཏེ་གངས་ཏི་སེ། ཏེ་གངས་ཏི་སེ་བསྐོར་བ་བྱོནམ་ད་ལུ་ཏེ་དེ་ནང་ལུ་ཆོས་རྗེ་འགྲོ་བའི་མགོན་པོ་གཙང་པའི་རྒྱ་རས་ཀྱིས་བཞེངས་བཞེངས་མི་གི་མཆོད་རྟེན་བརྒྱད་འདུག་ཟེར་མས། ཨ་ནི་མཆོད་རྟེན་བརྒྱད་འདི་མཇལཝ་ཅིག་ར་དེ་ལས་ཏེ་གྲུབ་ཐོབ་རིན་པོ་ཆེ་གི་སྐྱེ་བ་1700ཟེར་མི་འདི་གིས་ཏེ་ཧིང་སངས་ས་སྦེ་དྲནམ་སྦེ་ད་ཨ་ནི་གཙང་པ་རྒྱ་རས་ཀྱིས་བཞེངས་མི་མཆོད་རྟེན་གྱི་བྱིན་རླབས་ཨིན་མས་པ་ཏེ་ཨིན་མས། དེ་ལས་མར་ཏེ་མཚོ་མ་ཕམ་གཡུ་མཚོ་བསྐོར་བ་བྱོནམ་ད་ལུ་ཏེ་ད་ལུང་པ་ཤ་ར་ཟེར་མི་ཅིག་གི་ནང་ན་ལུ་ཏེ་ཉ་གྲངས་ལས་འདས་པ་ཅིག་ཏེ་ཆུ་སྐམ་སྟེ་གི་ཤི་སྟེ་སྡོད་ནུག་ཟེར་མས། ད་ཨ་ནི་འབདཝ་ད་ཨ་ནཱ་ལུ་ཏེ་ཉ་ཤི་སྡོད་མི་ཚུ་ད་ཨ་ནི་ཉ་ཟ་མི་གི་ཏེ་ང་བཅས་ར་བྱ་འདི་ཚུ་ལེ་ཤ་འོང་ནི་ཡོདཔ་སྨོ། ད་ཨ་ནི་འདི་ཚུ་གིས་ཏེ་བྱ་དང་དེ་ལས་རི་ཁ་ལས་ཕར་གྱི་སྤྱང་ཀི་འཕརཝ་འདི་ཚུ་ཆ་མཉམ་གྱིས་ཉ་ཤ་དགའ་ཏོག་རྐྱབ་སྟེ་གི་ཟ་སྟེ་གི་འདུག་ཟེར་མས། ད་ཨ་ནི་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་ཉ་རྣམས་ཀྱི་དོན་ལུ་དགོངས་ཏེ་གི་དེ་ནང་ལུ་ཏིང་ངེ་འཛིན་ཐུན་གཅིག་སྒོམ་བཞུགས། ད་ཨ་ནཱ་ལས་ཉ་འདི་ཚུ་ཆ་མཉམ་ར་རྣམ་ཤེས་ཡར་ཏེ་ད་དག་པའི་གི་ཞིང་ཏེ་ད་ཚེ་ཕྱི་མ་བདེ་འགྲོ་ཐོབ་སྦེ་ཏེ་བྱིན་རླབས་མཛད་སྦེ་སྦེ་ཏེ་དེ་ལས་སྤུ་རང་ཟེར་མི་ནང་ལུ་བྱོན་བྱོནམ་ཨིན་མས། ཏེ་སྤུ་རང་ལུ་བྱོནམ་ད་ལུ་ཏེ་ཁ་ཆེ་གི་དངུལ་སྐུ་མཆེད་གསུམ་ཟེར་ཡར་གྱི་རྟེན་སྤུ་རང་གི་རྟེན་ཨ་ནི་ཡོད་དོ་མས། དངུལ་སྐུ་མཆེད་གསུམ། དེ་ལས་དངུལ་སྐུ་བར་མ་ཐུགས་རྗེ་ཆེན་པོ་གི་ལུང་བསྟན་ག་དེ་སྦེ་གནང་ནུག་ཟེར་བ་ཅིན་གྲུབ་ཐོབ་ལུ་ལས་ཅན་གྱི་རྣལ་འབྱོར་པ། ད་ལས་ཅན་གྱི་རྣལ་འབྱོར་པ། སྙིགས་མའི་སེམས་ཅན་རྣམས་གང་ལ་གང་འདུལ་གྱི་འགྲོ་དོན་མཛད་དགོ་སྨ་རེ་ཟེར། ཏེ་ད་སྤྱན་རས་གཟིགས་ཀྱི་སྐུ་དེ་གི་ལུང་བསྟན་གནང་། དེ་ལས་ད་ཨ་ནཱ་ལས་སྦེ་ཏེ་སྤུ་རང་གི་ཕོ་བྲང་རྒྱ་སྟག་ཟེར་མི་ནང་ལུ་ཏེ་བྱོན་འབདཝ་ད་ལུ་རྡོ་ལེབ་ཅིག་གུ་ལུ་ཏེ་ད་ཞག་13ཟེར་མི་འདི་གྲུབ་ཐོབ་རིན་པོ་ཆེ་སྐུ་གཡོ་འགུལ་མེད་པར་ད་ཨ་ནི་སྦེ་ཏེ་བཞུགས་ཏེ་འབད་ས་ཅིག་རུང་དེ་ནང་ལུ་ཏེ་ཆོས་ཞུ་མི་དང་བསྙེན་བཀུར་འབད་མི་ག་ཡང་མ་ཐོན། ཏེ་འགྲོ་དོན་ཡོད་ག་མེད་ག་ཟེར་ཟེར་མས་པ། དེ་ལས་ཏེ་འགྲེལ་པ་ད་དེ་ནང་ལུ་ག་ཡང་ཕན་མི་ཐོགས་ནི་མིན་ནུག། ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ད་ཨ་ནི་སྦེ་ཕྱག་གཡས་གཡོན་གཉིས་མར་ཨ་ནི་རྡོའི་གུ་ལས་ཡར་བཞེངས་འབདཝ་ད་ལུ་ཏེ་ཕྱག་གཉིས་ཀྱིས་ཏེ་པར་ཏེ་མཛུབ་མོ་མར་རྡོ་ལེབ་གུ་བསྟན། ཞབས་རྡོ་རྗེ་སྐྱིལ་ཀྲུང་ཨ་ནི་སྦེ་བཞུགས་བཞུགས་པའི་སྐྱིལ་ཀྲུང་གི་པར་ཡང་ཏེ་མར་རྡོའི་གུ་བསྟན་འབདཝ་ད་ལུ་དེ་ལས་ཏེ་དེ་ནང་གི་མི་འདི་ཚུ་དེ་ལས་ཏེ་ག་ཡི་རྔམ་ཅིག་པ་ཁོ་རེ་རྡོ་འདམ་བཟུམ་སྦེ་འཛིན་ཚུགས་མི་གྲུབ་ཐོབ་རྒྱ་གར་འཕགས་པའི་ཡུལ་ལུ་ཡང་ཏེ་བྱོན་མ་བྱོན་དཀོན་དྲགས་ཨིན་ཟེར། ཏེ་དེ་ལས་གནམ་མེད་ས་མེད་མི་ང་བཅས་གདུལ་བྱ་འདི་ཚུ་དང་བ་སྐྱེ་དགོ་པ་ཅིན་གཙོ་བོ་འདི་སངས་རྒྱས་དང་བྱང་ཆུབ་སེམས་དཔའ་ཏེ་བླ་མ་གྲུབ་ཐོབ་འདི་ཚུ་གིས་རྫུ་འཕྲུལ་སྟོན་དགོ་མི་འདི་ཁོང་ཏེ་དད་པ་སྐྱེ་བཅུག་ནི་གི་དོན་དག་ལས་མེན་པ། ཏེ་སྐུ་རྫུ་འཕྲུལ་གྱི་སྒོ་ལས་སྦེ་འབད་མི་འདི་ཨ་ནི་མས། ཏེ་ཨ་ནི་ཤིན་ཏུ་མེད་དེ་གིས་སྦེ་ད་ཨ་ནཱ་ལས་ཏེ་སྤུ་རང་གི་མི་འདི་ཚུ་གིས་ཆོས་ཞུ་མི་འབུལ་བ་ཕུལ་མི་ལེ་ཤ་བྱུང་སྟེ་གིས་སྦེ་ད་ཨ་ནི་གི་སྐབས་སུ་ལུ་ཏེ་ད་གྲྭ་པ་གཉིས་གསུམ་ཅིག་འཁྱིད་སྦེ་སྦེ་ཏེ་ནཱ་ལས་ཕར་ད་ཁམས་སངས་ལུ་བྱོན་བྱོནམ་ཨིན་མས། ཁམས་སངས་ལུ་བྱོནམ་ད་ལུ་ཏེ་མང་ཡུལ་གྱི་ཚོང་པ་ལེ་ཤ་ཅིག་ཏེ་དེ་ནང་ལུ་འོང་སྟེ་འདུག་ཟེར་མས། དེ་ལས་གྲྭ་པ་གཉིས་གསུམ་ཅིག་འཁྱིད་དེ་མེན་མེན་མས། ཏེ་གྲུབ་ཐོབ་རིན་པོ་ཆེ་ཕར་སྤུ་རང་ལུ་བཞུགས་ནུག་པ་སྨོ་ཤིག། དེ་ལས་ཨ་ནི་ལས་གྲུབ་ཐོབ་རིན་པོ་ཆེ་གི་ཕྱག་ཞུ་མི་གྲྭ་པ་གཉིས་གསུམ་ཅིག་དེ་ལས་ཕར་སྐྱོ་སངས་ཕྱི་ཁ་ལས་ཕར་བཤལ་འགྱོཝ་ད་ལུ་དེ་ལས་མང་ཡུལ་ལས་འོང་མི་གི་ཚོང་པ་ལེ་ཤ་ཅིག་འདུག་ཟེར་མས། ཏེ་མང་ཡུལ་གྱི་ཚོང་པ་འདི་ཚུ་གིས་སླབ་མས་ཟེར་མས། ཁྱེད་ཚུ་ག་ཏེ་ལས་འོངམ་སྨོ། གཏམ་ག་ཅི་ཡོད། ད་ནངས་པ་གི་གནས་ཚུལ་ཟེརཝ་ད་ཏེ་གྲྭ་པ་འདི་ཚུ་གིས་སླབ་སླབ་མས་ཁོང་ལུ། ཏེ་ང་བཅས་གྲུབ་ཐོབ་རིན་པོ་ཆེ་ལྕགས་ཟམ་ནང་བྱོན་ཏེ་གིས་སྦེ་དམ་པའི་གི་ཆོས་རྒྱ་ཆེན་པོ་བསྐོར་ཏེ་གིས་སྦེ་ཡོད། ཏེ་ད་ཁྱེད་ར་ཚུ་ཡང་ཏེ་ད་ལྟ་བུ་ན་བུ་ཏེ་ཚོང་འདི་ལུ་ར་ཏེ་ཡེངས་མ་སྡོད་པར་ཞིནམ་ད་ད་རེས་འབདན་ཏེ་བླ་མ་གྲུབ་ཐོབ་སངས་རྒྱས་སྐུ་དངོས་ནང་བྱོན་ཏེ་ཆོས་ཀྱི་འཁོར་ལོ་བསྐོར་བའི་གི་ནམ་དུས་མས། ཏེ་ཆོས་རེ་ཞུ་ཞལ་རེ་མཇལ་འབད་བ་ཅིན་མི་དྲག་ག་ཟེརཝ་ད་ལུ་ཚོང་པ་ཚུ་གིས་སླབ་མས་ཟེར་མས། ཨ་ཕི་གི་མི་འདི་ཚུ་ནཱ་མངའ་རིས་པའི་གི་མི་མེན་པས་ཟེར་ཁོ། ཨ་ནི་ཕར་དབུས་གཙང་གི་མི་ཨིན་དོ་མས། ད་ཁ་བདེ་བ་ལུ་ཤོབ་ཆེ་བ་ལུ་ཟེར། གྲུབ་ཐོབ་ལྕགས་ཟམ་ང་བཅས་མར་ལས་འོངམ་འོངམ་མང་ཡུལ་ནང་བཞུགས་ནུག་ཟེར། ནཱ་ག་དེ་སྦེ་ཆོས་གནང་ནི་སྦེ་ཟེར། ང་བཅས་མར་གྲུབ་ཐོབ་དང་མཇལ་སྦེ་འོང་མི་ཟེར་སླབ་མས་ཟེར་མས། དེ་ལུ་ག་ཏེ་བྱོན་ནི་སྦེ་ཟེར། དེ་ལས་ཝའི་གྲྭ་པ་འདི་ཚུ་ཡིད་མ་ཆེས་པར་ཝའི་ག་དེ་སྦེ་ཨིན་ན་སྨོ་ཁོ་རེ། ཏེ་གྲུབ་ཐོབ་ནཱ་བཞུགས་ཡི། ཏེ་ཕར་ཆོས་གསུང་བཞུགས་ཡི་ནོ། ལོག་ཁོང་གྲྭ་པ་འདི་ཚུ་ཡང་བདེན་འཛིན་མ་རེད་པ། ལོག་ཕར་ལྟ་བ་སོངམ་ད་གྲུབ་ཐོབ་རིན་པོ་ཆེ་ཕར་ར་བཞུགས་ནུག་ཟེར་མས། ཆོས་གནང་ས་ར། ག་དེ་སྦེ་ཨིན་ན་མནོ། དེ་ཅིག་བར་ན་ཤངས་ལས་ཡར་འོང་མི་ཨིན་ཟེར་མི་གི་བྱ་བྲལ་བ་སྒོམ་ཆེན་བདུན་དེ་ཅིག་འོང་དེས་ཟེར་མས། ཁོང་འདི་ཚུ་གིས་སླབ་མས་ཟེར་མས། དེ་ཚུ་གིས་གྲུབ་ཐོབ་རིན་པོ་ཆེ་ལྕགས་ཟམ་མར་གཙང་བསམ་གྲུབ་རྩེ་ནང་ལུ་བཞུགས་ཏེ་གི་ཡོད་ཟེར། མང་ཡུལ་ལུ་མེད་ཟེར། ད་ཨ་ནཱ་ལས་ད་ཧ་གོ་དགོ་མས། གྲུབ་ཐོབ་རིན་པོ་ཆེ་གི་སྐུའི་སྤྲུལ་པ་སྟོན་སྟོནམ་ཨིན་པས་ཟེར། ཏེ་ད་ལ་ལུ་ཅིག་གིས་ཕར་ཏེ་གཙང་ལུ་བཞུགས་ཡི་ཟེར། ལ་ལུ་ཅིག་གིས་མར་མང་ཡུལ་ལུ་ཨིན་ཟེར། ལ་ལུ་ཅིག་གིས་ད་ལྟོ་ཡར་སྤུ་རང་སྟོད་མངའ་རིས་ལུ་ཡོད་ཟེརཝ་ད་ལུ་ད་ཨ་ནི་ལས་ཏེ་ད་ཏེ་སྐུའི་བཀོད་པ་སོ་སོ་བསྟན་པ་ཨིན་ནོ་ག་ཡ་ར་མི་གིས་བཀོད། དེ་ལས་སྤུ་རང་ལུ་ཟླཝ་གཅིག་དེ་ཅིག་ཏེ་ཆོས་ཀྱི་འཁོར་ལོ་བསྐོར་ཏེ་བཞུགསཔ་ཨིན་མས། ད་ཨ་ནི་ལས་སྦེ་ཏེ་ཆོས་འཁོར་རྒྱ་ཆེན་པོ་བསྐོར་སྦེ་ཏེ་རྡོ་དང་ད་རྡོ་ལུ་ཕྱག་ཞབས་ཀྱི་རྗེས་སུ་བཞག། སྐུའི་བཀོད་པ་སོ་སོ་སྟོན། དེ་ལས་གྲུབ་ཐོབ་རིན་པོ་ཆེ་གིས་ཡར་ལས་མར་སྦེ་ཁ་ཆེ་གི་ཡུལ་ལུ་བྱོནམ་ད་ཏེ་ད་ཁ་ཆེ་ལུ་གླངམོ་ཆེ་གི་ཐོད་པའི་གུ་ལུ་ཨོཾ་ཨཱཿཧཱུྃ་ཨ་ནི་སྦེ་ལན་ཚྭ་གི་ཡི་གུ་སྦེ་ཏེ་རང་བྱུང་སྦེ་ཡོད་མི་ཅིག་ཡོད་པས་ཟེར་མས། ཨ་ནི་མཇལ། ད་ཨ་ནི་མཇལཝ་ད་ལུ་གྲུབ་ཐོབ་ཀྱིས་གསུངས་མི་ཟེར་མས། ངེ་གི་སྐྱེ་བ་དགུ་ཡི་གི་ཧེ་མ་གི་ཏེ་ཐོདཔ་ཨིན་ཟེར། ཏེ་གྲྭ་པ་འདི་ཚུ་གིས་ཞུ་ཞུཝ་མས། ཏེ་གཞན་སྐྱེ་བ་ག་ཅི་དང་ག་ཅི་ར་ལེན་ཡོདཔ་ལགས་ཟེར་གྲུབ་ཐོབ་ལུ་ཞུཝ་ད་གྲུབ་ཐོབ་ཀྱི་ཞལ་ལས་ང་གིས་སྐྱེ་བ་འབུམ་ཚུན་ཚོད་ཏེ་དྲན་ཚུགས་པས་ཟེར། སྐྱེ་བ་འབུམ་ལས་ཚུར་ང་གིས་སེམས་ཅན་གྱི་དོན་འབད་དེ་གིས་སྦེ་ཏེ་དུད་འགྲོ་གི་སྐྱེ་བ་ཡང་ཏེ་ཚར་གསུམ་ལེན་ཡི་ཟེར། ཨ་ནི་སེམས་ཅན་ལུ་ཕན་ཐོགས་ཤོས་ར་ད་ཨ་ནི་དུད་འགྲོ་གི་སྐྱེ་བ་གསུམ་འདི་གིས་ཕན་ཐོགས་ཅི་ཟེར། ཏེ་དེ་ལས་གྲྭ་པ་འདི་ཚུ་ཞུཝ་མས། ཏེ་རུས་པ་ལུ་སྐུ་གསུང་ཐུགས་ཀྱི་རྟེན་བྱོན། ད་ཨ་ནི་བཟུམ་སྦེ་སྐྱེ་བ་བླངས་པའི་གི་ལོ་རྒྱུས་ཏེ་ད་གྲྭ་པ་འདི་ཚུ་གིས་ཨ་ནི་སྦེ་ཞུཝ་ད་ལུ་ད་གྲུབ་ཐོབ་ཀྱིས་ཏེ་ད་ངེ་གི་རུ་ཏོ་གུ་ལུ་སྐུ་གསུང་ཐུགས་ཀྱི་རྟེན་བྱོན་བྱོནམ། དེ་བཟུམ་སྦེ་ཏེ་ད་སྐྱེ་བ་རེ་རེ་ནང་བླངས་པའི་གི་ལོ་རྒྱུས་ཏེ་སླབ་དགོ་པ་ཅིན་སླབ་མི་ཚར་ཟེར། ཏེ་འབདཝ་ད་ལུ་ཏེ་ཕྱག་ཞུ་མི་གྲྭ་པ་འདི་ཚུ་གིས་ཏེ་ད་སྐྱེ་བ་ག་ཟེར་མི་འདི་ལེན་པ་ཅིན་ད་ང་བཅས་ར་སེམས་ཅན་ལུ་ག་ཅི་གིས་ཕན་ཐོགས་ག་ཟེར་ཞུཝ་ད་ཏེ་གྲུབ་ཐོབ་ཀྱིས་གསུངས་མས་ཟེར་མས། བྱང་ཆུབ་ཀྱི་སེམས་ཉོན་མོངས་ཀྱི་དྲི་མ་གིས་མ་གོས་པ་ཅིག་ཡོད་པ་ཅིན་སྐྱེ་བ་ལུ་ཁྱད་པར་མེད། སྐྱེ་བ་ག་ཅི་ལེན་རུང་སེམས་ཅན་ལུ་ཕན་ཐོགས་ཚུགས་ཟེར། དེ་ལས་བྱང་ཆུབ་ཀྱི་སེམས་འདི་རྒྱུད་ལུ་མེད་པ་ཅིན་སྐྱེ་བ་ག་ཅི་ལེན་རུང་ཏེ་སེམས་ཅན་གྱི་དོན་འབད་མི་ཚུགས་ཟེར། དེ་ལས་ད་རུང་གྲྭ་པ་འདི་ཚུ་གིས་ཞུ་ཞུཝ་ཨིན་མས། གྲྭ་པ་འདི་ཚུ་གིས་བྱང་ཆུབ་ཀྱི་སེམས་རྒྱུད་ལུ་སྐྱེ་ནི་གི་ཐབས་ཏེ་ག་ཅི་ཟེར་མི་འདི་འབད་དགོ་ག་ཟེརཝ་ད་ཏེ་བྱང་ཆུབ་ཀྱི་སེམས་རྒྱུད་ལུ་སྐྱེ་ནི་གི་ཐབས་ལུ་སྟོང་ཉིད་སྙིང་རྗེ་ཆེན་པོ་སྒོམ་དགོ་ཟེར། ད་ནཱ་མར་ངོ་སྤྲོད་གནངམ་མས་པ། ཏེ་སྟོང་ཉིད་ཟེར་སླབ་ས་ཅིག་རུང་འཁོར་འདས་ཐམས་ཅད་རྨི་ལམ་ལྟ་བུ་སྒྱུ་མ་ལྟ་བུ་མི་རྟག་པ་འཇིག་པའི་གི་ཆོས་ཅན་ཡིན་པ། འཁྲུལ་སྣང་གི་བདེན་པ་མ་འཛིན་པ། ད་ཨ་ནེམ་ཅིག་དགོ་ཟེར། ད་འཁྲུལ་སྣང་གི་བདེན་པ་འཛིན་པའི་གི་སེམས་ཅན་དེ་དག་ཐམས་ཅད་ལུ་ཏེ་སྙིང་རྗེ་སྒོམ་དགོ་ཟེར། སྙིང་རྗེ་མཉམ་དུ་སྒོམ་སྟེ་གིས་སྦེ་ཏེ་དོན་དག་དེ་ཚུ་ཏེ་ད་ཨ་ནི་ཏེ་ད་ཉམས་སུ་ལེན་པ་ཅིན་ཏེ་དེ་ལས་བརྟེན་ཏེ་གིས་བྱང་ཆུབ་ཀྱི་སེམས་བཅོས་མ་མ་ཡིན་པ་རྒྱུད་ལུ་སྐྱེས་ཏེ་འོང་ནི་ཨིན་ཟེར། འབྲས་བུ་ཉམས་ལེན་ལུ་རག་ལས་ཟེར། ད་གཙོ་བོ་དེ་རང་གིས་ཏེ་ཉམས་ལེན་འབད་མ་འབད་ལུ་ཏེ་ཐུགཔ་ཨིན་ཟེར། ད་ཨ་ནཱ་ལས་སྦེ་ཏེ་ད་ཀ་རི་ཏ་ཟེར་མི་གི་ཏེ་བྱག་ཕུག་གནས་ཁྱད་པར་ཅན་ཅིག་ཡོདཔ་ཨིན་པས། ད་ཨ་ནཱ་ལུ་ཏེ་ནཱ་ལུ་བྱོནམ་ད་ལུ་ཏེ་བྱག་ཕུག་གི་ནང་ན་ལུ་འཕགས་པ་སྤྱན་རས་གཟིགས་ཏེ་རང་བྱོན་སྦེ་བཞུགས་ཏེ་འདུག་ཟེར་མས། འཕགས་པ་སྤྱན་རས་གཟིགས་རང་བྱོན་བཞུགས་པ། དེ་ལས་རྩ་བའི་མཎྜལ་རྨ་བྱའི་སྒྲོ་ཡི་འཇམ་སྟེང་ཡོད་པ་ཟེར། མར་རྩ་བ་ལས་ཕར་ཏེ་རྨ་བྱ་གི་སྒྲོ་ཡི་གི་གདན་བཏིང་སྟེ་གིས་སྦེ་ཏེ་བྲག་ཕུག་གི་ཉེ་འཁོར་ཨ་ནི་བྲག་ཕུག་འདི་གི་སྐོར་ར་རྐྱབ་སྟེ་གིས་སྦེ་ཏེ་མེ་ཏོག་དང་འབྲས་བུ་སྣ་ཚོགས་སྐྱེ་བ། དེ་ལས་དེ་ནང་ལུ་སྒྲུབ་ཆུ་ཆུ་མིག་ཏེ་མ་འདྲཝ་ལེ་ཤ་ཡོད་མི་ཅིག་འདུག་ཟེར། ད་ཨ་ནི་གུ་ལུ་གྲུབ་ཐོབ་རིན་པོ་ཆེ་གིས་གསུངས་གསུངསམ་མས། གྲུབ་ཐོབ་རིན་པོ་ཆེ་གི་ཞལ་ལས་ངེ་གི་སྐྱེ་བ་730་གི་གོང་ལུ་ད་ཨ་ནཱ་ལུ་ཏེ་མར་རྒྱ་གར་ད་ལྟོ་ཁ་ཆེ་ལུ་མེན་སྨ་རེ། སྐྱེ་བ་730་གི་ཧེ་མ་ལུ་ཏེ་དགེ་སློང་པདྨ་དཀར་པོ་པདྨ་ཀ་ར་ཟེར། དགེ་སློང་པདྨ་ཀ་ར་ཟེར་མི་འདི་གིས་ཏེ་སྐྱེ་བ་བླངས། ད་ང་གིས་ཨ་ནི་ལོ་ལ་ལུ་ཅིག་ནང་ལོ་20་ཟེར་འདུག། ལ་ལུ་ཅིག་ནང་ལོ་10་ཟེར་འདུག། ང་ལྟ་བ་ཅིན་ལོ་20་མེན་ན་མནོ་ཅིག་འདུག། ཏེ་ལོ་20་ལས་འགོ་བཙུགས་ཏེ་ལོ་80་ཚུན་ཚོད། ད་དེ་ནང་ལུ་སྲས་བདེ་བ་བཟང་པོ་ནང་འབད་བ་ཅིན་ལོ་10་ལས་མེན། ལོ་10་ལས་འགོ་བཙུགས་ཏེ་ལོ་90་གི་བར་ལུ་ད་ཨ་ནི་བྱག་ཕུག་འདི་ནང་ལུ་སྡོད་དེ་གིས་སྦེ་ལྟ་བུ་ན་བུ་སྨྱུང་གནས་མ་ཆད་པར་བསྲུང་། ད་ཨ་ནི་གི་དུས་ལུ་ང་ལུ་འཚོ་བ་སྐྱེལ་ཡི་གི་ཏེ་ཡོན་བདག་འདི་བདེ་བ་ཅན་གྱི་ང་ལུ་སྦྱིན་བདག་འབད་མི་འདི་ཏེ་བདེ་བ་ཅན་གྱི་ཞིང་ཁམས་ལུ་སྐྱེས་ཏེ་ཡོད་ཟེར། ད་ཨ་ནི་ཡོན་བདག་མོ་འདི་སུམ་ཅུ་རྩ་གསུམ་གྱི་ལྷ་ལུ་སྐྱེས་ཏེ་ཡོད་ཟེར། ཡོན་བདག་ཕོ་ད་ཡོན་བདག་ཕོ་མོ་གཉིས་ཡོདཔ་མས་པ། ཡོན་བདག་ཕོ་འདི་བདེ་བ་ཅན་གྱི་ཞིང་ཁམས་ནང་སྐྱེས་ཏེ་ཡོད། ཨ་ནི་གི་སྦྱིན་བདག་འདི་ཨམ་སྲུ་འདི་ཏེ་སུམ་ཅུ་རྩ་གསུམ་ལུ་སྐྱེས་ཡོད། ད་ཨ་ནི་སྦྱིན་བདག་བཟའ་མི་གཉིས་ཀྱི་ལུ་མ་ཧེ་ཅིག་ཡོད་ཟེར། མ་ཧེ་འདི་ཡོད་པའི་གི་ཞོ་འདི་གིས་ཏེ་ང་ལུ་ཏེ་ཞོ་དང་མར་དར་ཚིལ་འདི་ཚུ་གིས་སྦེ་ཏེ་ང་ལུ་ཨ་ནི་སྦེ་འཚོ་བ་སྐྱེལཝ་ད་ལུ་ཨ་ནི་མ་ཧེ་འདི་ཏེ་ད་རེས་མི་ལུས་ཐོབ་སྟེ་གིས་སྦེ་མི་ལུས་ཀྱི་སྐྱེ་བ་རྒྱུན་མ་བླངས་ཏེ་གིས་སྦེ་ད་ལྟོ་ཡར་མདོ་ཁམས་ཀྱི་ཡུལ་ནང་ལུ་ཏེ་ད་མ་ཧེ་འདི་ཁམས་མི་ཉག་རྒྱུ་ཕྱུགཔོ་ཅིག་གི་སྐྱེ་བ་ལེན་ཏེ་གིས་ཡོད། ཏེ་ངེ་གི་གདུལ་བྱ་སྦེ་ནངས་པ་གནངས་ཚེ་ཐོན་འོང་ཟེར། ད་ཨ་ནི་བཟུམ་གྱི་ད་ང་བཅས་ར་དམ་པའི་གི་ཆོས་འབད་མི་དང་གཅིག་ཁར་ཏེ་ད་འབྲེལ་བ་འཐབ་དགོ་ཟེར། དེ་ཚུ་གི་སྦྱིན་བདག་འབད་དགོ་ཟེར། རོགས་ཆོས་ལུ་ཡང་ཡང་དག་པ་སྦེ་འབད་མི་ཚུ་དང་བཅས་ང་བཅས་ཀྱིས་ག་ཅི་གི་འབྲེལ་བ་ཐོབ་སྟེ་འབད་ས་ཅི་རུང་དེ་གི་རྒྱུ་རྐྱེན་དང་སྨོན་ལམ་ལུ་བརྟེན་ཏེ་གིས་སྦེ་ད་ངན་སོང་གི་སྐྱེ་བ་བླང་མི་དགོ་ཟེར་མི་ད་ཨ་ནི་བཟུམ་ཅིག་མས། ད་ལྟོ་ནཱ་ལུ་སྨོ། དེའི་དུས་ན་འདི་ན་ཡོད་པའི་བྱ་དང་རི་དྭགས་སོགས་དུད་འགྲོ་རྣམས་ཟེར། ད་ཨ་ནི་གི་སྐབས་ལུ་ད་ལྟོ་ནཱ་ལུ་ཡོད་པའི་ད་ང་ཨ་ནི་སྤྱན་རས་གཟིགས་ཀྱི་སྒྲུབ་པ་འབད་སྡོད་པའི་སྐབས་བྱ་རི་དྭགས་ཨ་ནི་དུད་འགྲོ་འདི་ངེ་གི་ཆོས་ཀྱི་སྒྲ་གོ་མི་འདི་ཚུ་ ཏེ་ད་ལྟོ་བོད་དག་པའི་ཞིང་ཁམས་ལུ་སྐྱེ་བ་བླངས་ཏེ་གི་སྦེ་ཏེ་ངེ་གི་གདུལ་བྱ་སྦེ་འོང་མི་འདི་ཚུ་ཨིན་ཟེར། ཏེ་སྐྱེ་བ་འདི་རུ་ང་ཡི་གདུལ་བྱ་སྦེ་ཏེ་དེ་སྦེ་འོང་ནི་ཨིན་ཟེར། ད་ཨ་ནི་ཏེ་ང་གི་སྐྱེ་བ་ཧེ་མ་གྲོལ་མི་གི་ལོ་རྒྱུས་ཟུར་ཙམ་ཅིག་ཨིན་ཟེར་ཨ་ནི་སྦེ་གསུངས་གསུངསམ་ཨིན་པས། ཨ་ནི་ཨ་ཙི་ཙི་ཁ་གསལ་སྦེ་ཞུ་དགོཔ་བཟུམ་ཅིག་འདུག་ལགས། ཨ་ནི་དགེ་སློང་པདྨ་ཀ་ར་གིས་ཏེ་ཨ་ཙི་ཙི་ཁག་ཆེ་ཏོག་ཏོ་འདུག། ཏེ་ང་བཅས་ར་ད་རེས་ནངས་པ་ཆ་མཉམ་ར་ཏེ་འཕགས་པ་སྤྱན་རས་གཟིགས་ལུ་དད་པ་མེད་མི་ག་ཡང་མེད། ལྷག་པར་དུ་ཏེ་སྨྱུང་གནས་སྲུང་ནི་ལུ་སྤྲོ་བ། ད་སྨྱུང་གནས་སྲུང་པ་ཅིན་ཕན་ཡོན་ག་དེམ་ཅིག་ཡོདཔ་ཨིན་ན་ཅིག་འདི་ཨ་ནི་གིས་སྟོནམ་ཨིན་པས་པ། ད་ཨ་ནི་གྲུབ་ཐོབ་རིན་པོ་ཆེ་གིས་ད་སྐུ་ཡི་གི་སྐྱེ་བ་འབད་བ་ཅིན་ཏེ་སྐྱེ་བ་730་གི་ཧེ་མ་ཨིན་མས། ཨ་ནེམ་ཅིག་གི་ཧེ་མ་ལུ་ཁོ་དགེ་སློང་པདྨ་ཀ་ར་ཟེར་མི་འདི་གི་སྐྱེ་བ་བླངས་ཏེ་གི་མ་པ་རྒྱ་གར་ནང་ཨིན་པས། ད་ཨ་ནི་སྡོད་པའི་གི་སྐབས་འདི་ལུ་དེ་ལས་སྦྱིན་བདག་ཕོ་མོ་གཉིས་ཀྱིས་སྦེ་དེ་ལས་མ་ཧེ་གི་ཨོམ་དང་ད་ཨ་ནི་ཟས་དཀར་གསུམ་འདི་ཚུ་ཨོམ་མར་ཞོ་འདི་ཚུ་ཕུལ་ཏེ་གི་སྦེ་དེ་ལས་ཏེ་དགེ་སློང་པདྨ་ཀ་ར་འདི་གི་སྦྱིན་བདག་འདི་ཁོང་གིས་འབད་དེ་གི་སྦེ་དེ་ལས་འཕགས་པ་སྤྱན་རས་གཟིགས་སྒྲུབ་སྒྲུབཔ་ཨིན་པས། བྲག་ཕུག་ཀ་རི་ཏ་ན་ཟེར་མི་ནང་ལུ་ཏེ་འཕགས་པ་སྤྱན་རས་གཟིགས་ཀྱི་སྐུ་རང་བྱོན་ཅིག་ཡོད་ཟེར་མས་པ་ལགས། ད་ཨ་ནི་གི་སྐུ་འདི་ལུ་སྦེ་དེ་ལས་ཏེ་ང་གིས་ཁ་ཙ་ཞུ་དོ་བཟུམ་སྦེ་ཨ་ནི་དགུང་ལོ་འདི་ལུ་ཨ་ཙི་ཙི་མ་འགྲིགཔ་སྦེ་འདུག། ཏེ་སྲས་བདེ་བ་བཟང་པོའི་ནང་འབད་བ་ཅིན་ཏེ་དགུང་ལོ་10་ལས་ཏེ་སྨྱུང་གནས་ཀྱི་ལམ་ལུ་བཞུགས་པས། ཏེ་རྣམ་ཐར་གཞན་ནང་ལུ་ཡོངས་གྲགས་ལུ་འབད་བ་ཅིན་ཏེ་དགུང་ལོ་20་ལས་འགོ་བཙུགས་ཏེ་དགུང་ལོ་80་ཚུན་ཚོད་ཀྱི་ནང་འཁོད་ལུ་ལོ་60་ཟེར་མི་འདི་ད་ཨ་ནཱ་ལུ་སྨྱུང་གནས་སྦེ་ཏེ་བཞུགས་ཏེ་གི་སྦེ་འཕགས་པ་སྤྱན་རས་གཟིགས་ཀྱི་སྒྲུབ་པ་གནང་སྟེ་གི་བཞུགས་པའི་གི་ལོ་རྒྱུས་མས། ད་ཨ་ནི་བཞུགས་པའི་གི་སྐབས་ལུ་ཏེ་མར་གདན་འདི་ཚུ་ཏེ་མར་འོག་ལས་རྩྭ་ཀུ་ཤ་བཏིང་། ཏེ་དེ་གུ་ལུ་བྱ་རྨ་བྱ་གི་སྒྲོ་འདི་ཚུ་བཀལ་ཏེ་གི་སྦེ་ད་ཨ་ནི་གུ་བཞུགས་སྦེ་ཏེ་ད་སྡོདཔ་ད་ལུ་ད་ཨ་ནི་བྲག་ཕུག་ད་བྲག་ཕུག་ཀ་རི་ཏ་ན་ཀ་རི་ཏ་ན་ཟེར་མི་འདི་གི་ད་མཐའ་བསྐོར་ཏེ་གི་སྦེ་ཏེ་ཡོད་པའི་གི་ང་བཅས་ར་མེ་ཏོག་ཤིང་འབྲས་བུ་འདི་ཚུ་གནམ་མེད་ས་མེད་ཀྱི་ཏེ་མཛེས་ཤིང་ཡིད་དུ་འོང་བ་སྦེ་ཨ་ནི་སྦེ་ཡོད་པའི་གི་ལོ་རྒྱུས་མས། དེ་ལས་ཨ་ནཱ་ལུ་ཏེ་ད་ཆུ་འབད་ས་ཅིག་རུང་གནམ་མེད་ས་མེད་ཀྱི་གཙང་ཏོག་ཏོ་སྦེ་ཏེ་ཨ་ནི་སྦེ་ཡོད་པའི་ལོ་རྒྱུས་མས། ད་ཨ་ནཱ་ལུ་ཏེ་ད་ག་ཅི་ལོ་ཨ་ནི་གྲུབ་ཐོབ་རིན་པོ་ཆེ་གིས་ད་ལྟོ་མར་བྱོན་ཏེ་གི་སྦེ་ད་ཨ་ནི་རྒྱ་གར་ཁ་ཆེ་ལུ་མར་སྨོ་ཤིག། ད་ཨ་ནཱ་ལུ་ཨ་ནི་སྒྲུབ་ཕུག་འདི་སྟོན་སྦེ་སྦེ་ཏེ་ཀ་རི་ཏ་ན་ཟེར་མི་འདི་ཨ་ནཱ་ལུ་འཕགས་པའི་སྐུ་རང་བྱོན་འདི་ཨ་ནི་ཨིན། བྲག་ཕུག་འདི་ཨ་ནི་གི་ཨིན། ཏེ་སྐོར་ར་རྐྱབ་སྟེ་གི་སྒྲུབ་ཆུ་དེ་བཟུམ་སྦེ་ང་བཅས་ར་ཏེ་ད་ཤིང་ནགས་མེ་ཏོག་འདི་ཚུ་ད་ཨ་ནི་ཡོད་མི་འདི་ཧེ་མ་ཏེ་ང་སྐྱེ་བ་730་གི་ཧེ་མ་ལུ་ཏེ་དགེ་སློང་པདྨ་ཀ་ར་ཟེར་མི་འདི་གི་སྐྱེ་བ་ལེན་མི་གི་སྐབས་ནང་ལུ་ཏེ་ང་ལོ་20་ལས་འགོ་བཙུགས་ཏེ་ལོ་80་ཚུན་ཚོད་ཀྱི་ནང་འཁོད་ལུ་ད་ཨ་ནཱ་ལུ་ཏེ་སྨྱུང་གནས་ཀྱི་མཚམས་སྦེ་ཏེ་སྡོད་སྡོད་པའི་གི་བྲག་ཕུག་ཨིན་ཟེར། ད་ཨ་ནི་སྦེ་དེ་ལས་ད་ཨ་ནི་སྐབས་འདི་ལུ་ཏེ་ད་འཕགས་པ་སྤྱན་རས་གཟིགས་ལུ་ད་ལྟ་བུ་ན་བུ་རྩེ་གཅིག་ཏུ་གསོལ་བ་བཏབ་ཟེར་བའི་སྐབས་སུ་ལུ་ཨ་ནི་གསོལ་འདེབས་འདི་ད་རེས་ནངས་པ་གྲུབ་ཐོབ་རིན་པོ་ཆེ་གི་ཏེ་གསོལ་འདེབས་ཨ་ནི་འཕགས་པའི་གི་གསོལ་འདེབས་འདི་ཡོངས་གྲགས་ཨིན་ལགས། ང་བཅས་ར་སྨྱུང་གནས་སྲུང་འབདཝ་ད་མང་ཤོས་ཅིག་གིས་ཨ་ནི་བཏང་ནི་འདུག། གསོལ་བ་འདེབས་སོ་བླ་མ་སྤྱན་རས་གཟིགས། གསོལ་བ་འདེབས་སོ་ཡི་དམ་སྤྱན་རས་གཟིགས། གསོལ་བ་འདེབས་སོ་འཕགས་མཆོག་སྤྱན་རས་གཟིགས། གསོལ་བ་འདེབས་སོ་སྐྱབས་མཆོག་སྤྱན་རས་གཟིགས། གསོལ་བ་འདེབས་སོ་བྱམས་མགོན་སྤྱན་རས་གཟིགས། ཐུགས་རྗེས་གཟིགས་ཤིག་རྒྱལ་བ་ཐུགས་རྗེ་ཅན་ཟེར་མི་འདི་ད་ཨ་ནི་འཕགས་པ་སྤྱན་རས་གཟིགས་ལུ་ཏེ་བླ་མ་གྲུབ་ཐོབ་རིན་པོ་ཆེ་གིས་ཏེ་ཁོ་ར་ཧེ་མ་ཏེ་སྨྱུང་གནས་སྦེ་ཨ་ནི་སྦེ་བཞུགས་པའི་སྐབས་ལུ་ཏེ་ཁོ་ར་གིས་བརྩམས་ཏེ་གི་སྦེ་ཏེ་འཕགས་པ་ལུ་ཕུལ་ཕུལ་གྱི་བསྟོད་པ་ཨིན་པས། ཏེ་གསོལ་བ་འདེབས་སོ་བླ་མ་སྤྱན་རས་གཟིགས་ཟེར། ཏེ་ད་ང་བཅས་ར་བླ་མ་ཟེར་རུང་སྤྱན་རས་གཟིགས། གསོལ་བ་འདེབས་སོ་ཡི་དམ་སྤྱན་རས་གཟིགས་ཟེར། ཡི་དམ་ཟེར་རུང་སྤྱན་རས་གཟིགས། གསོལ་བ་འདེབས་སོ་འཕགས་མཆོག་སྤྱན་རས་གཟིགས་ཟེར། དགེ་འདུན་ཟེར་རུང་སྤྱན་རས་གཟིགས། གསོལ་བ་འདེབས་སོ་སྐྱབས་མཆོག་སྤྱན་རས་གཟིགས་ཟེར། སྐྱབས་གསུམ་ཀུན་འདུས་ཀྱི་བདག་ཉིད། གསོལ་བ་འདེབས་སོ་བྱམས་མགོན་སྤྱན་རས་གཟིགས་ཟེར། ད་སེམས་ཅན་ཐམས་ཅད་ལུ་ཏེ་ད་གཟིགས་པའི་གི་བྱམས་པ་དང་ལྡན་པ་བྱམས་མགོན། དེ་བཟུམ་སྦེ་སེམས་ཅན་ཐམས་ཅད་ལུ་ཐུགས་བརྩེ་སྙིང་རྗེ་ལྟ་བུ་ན་བུ་རྒྱུན་ཆད་མེད་པ་ཏེ་ད་གཟིགས་ཏེ་བཞུགས་མི་འཕགས་པ་སྤྱན་རས་གཟིགས་ཨིན་ཟེར། ཐུགས་རྗེས་གཟིགས་ཤིག་རྒྱལ་བ་ཐུགས་རྗེ་ཅན་ཟེར། བྱམས་པ་དང་སྙིང་རྗེ་གཉིས་ཀྱི་སྒོ་ལས་སྦེ་བསྟོད་བསྟོདཔ་ཨིན་པས། མཐའ་མེད་འཁོར་བ་གྲངས་མེད་འཁྱམས་གྱུར་ཅིང་། བཟོད་མེད་སྡུག་བསྔལ་མྱོང་བའི་འགྲོ་བ་ལ། མགོན་པོ་ཁྱོད་ལས་སྐྱབས་གཞན་མ་མཆིས་སོ། རྣམ་མཁྱེན་སངས་རྒྱས་ཐོབ་པར་བྱིན་གྱིས་རློབས་ཟེར་མི་འདི་གིས་ད་མདོར་བསྟན་བཟུམ་ཅིག་སྦེ་ང་བཅས་ར་ད་སྤྱིར་བཏང་གི་ཏེ་སྲིད་པ་ཁམས་གསུམ་འཁོར་བ་ཟེར་མི་འདི་ལུ་མཐའ་མེད། མཐའ་མེད་འཁོར་བ་ཏེ་ད་དེ་ནང་ལུ་སྐྱེ་བ་གྲངས་མེད་པ་ཅིག་ལེན་ཏེ་གི་སྦེ་ཏེ་དེ་ནང་ལུ་ང་བཅས་ཀྱིས་སྐྱེ་བ་ལེན། སྐྱེ་བ་དེ་ལེན་མི་གི་སྐབས་སུ་ལས་ཏེ་རང་རང་སོ་སོ་གི་ཏེ་བཟོད་དུ་མེད་པའི་གི་སྡུག་བསྔལ། ཏེ་དམྱལ་བ་ལུ་འབད་བ་ཅིན་ཚ་གྲང་གི་སྡུག་བསྔལ། ཡི་དྭགས་ལུ་འབད་བ་ཅིན་བཀྲེས་སྐོམ་གྱི་སྡུག་བསྔལ། དུད་འགྲོ་ལུ་འབད་བ་ཅིན་ཏེ་ད་བླུན་རྨོངས་བཀོལ་སྤྱོད་ཀྱི་སྡུག་བསྔལ། གཅིག་ལ་གཅིག་ཟ་ཡི་གི་སྡུག་བསྔལ། ང་བཅས་ར་མི་ལུ་འབད་བ་ཅིན་སྐྱེ་རྒ་ན་འཆི་གི་སྡུག་བསྔལ། ལྷ་མ་ཡིན་ལུ་འབད་བ་ཅིན་ཏེ་དེ་ལས་ག་ཅི་ལོ་ཕྲག་དོག་འགྲན་སེམས་ཀྱི་སྒོ་ནས་འཐབ་རྩོད་ཀྱི་སྡུག་བསྔལ། ལྷ་ལུ་འབད་བ་ཅིན་ཏེ་ད་བག་མེད་ཀྱི་སྒོ་ལས་སྦེ་ལྷ་འཕོ་ལྟུང་གི་སྡུག་བསྔལ་ཟེར། ད་ཨ་ནི་གི་ཏེ་བཟོད་མེད་སྡུག་བསྔལ་མྱོང་ཡི་གི་ཏེ་འགྲོ་བ་འདི་ཚུ་ལུ་ཏེ་ང་བཅས་ར་སྐྱབས་དང་མགོན་མཛད་མི་ཏེ་གཞན་ཡང་ཡོད་པའི་ཁར་ལུ་ཏེ་སེམས་ཅན་ཐམས་ཅད་ལུ་ལྟ་བུ་ན་བུ་ཐུགས་བརྩེ་བའི་སྒོ་ནས་རྒྱུན་ཆད་མེད་པར་གཟིགས་ཏེ་བཞུགས་མི་ཏེ་འཕགས་པ་སྤྱན་རས་གཟིགས་ཁྱོད་གཅིག་མ་གཏོགས་ཅིག་མིན་འདུག་ཟེར། དེ་འབད་ནི་འདི་གིས་ད་ཨ་ནི་གིས་ཏེ་ཁམས་གསུམ་འཁོར་བ་ན་འཁྱམས་ཡོད་པའི་གི་སེམས་ཅན་འདི་ཚུ་ཆ་མཉམ་ར་འཁོར་བའི་སྡུག་བསྔལ་ལས་གྲོལ་ཞིནམ་ལས་རྣམ་མཁྱེན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་པར་བྱིན་གྱིས་རློབས་ཤིག་ཟེར། ད་ནཱ་ལས་མར་ཏེ་ད་རེ་རེ་བཞིན་དུ་དམྱལ་བ་ལུ་ག་ཅི་ལས་བརྟེན་ཏེ་སྐྱེ་འོང་། ཡི་དྭགས་ལུ་ག་ཅི་ལས་བརྟེན་ཏེ་སྐྱེ་འོང་ཟེར་བ་ཅིན། ཐོག་མེད་དུས་ནས་ལས་ངན་བསགས་པའི་མཐུས། ཞེ་སྡང་དབང་གིས་དམྱལ་བར་སྐྱེས་གྱུར་ཏེ། ཚ་གྲང་སྡུག་བསྔལ་མྱོང་བའི་སེམས་ཅན་རྣམས། ལྷ་མཆོག་ཁྱོད་ཀྱི་དྲུང་དུ་སྐྱེ་བར་ཤོག། ཨོཾ་མ་ཎི་པདྨེ་ཧཱུྃ་ཟེར། ད་ནི་ད་ང་བཅས་ར་དམྱལ་བའི་གི་སེམས་ཅན་འདི་ཚུ་དམྱལ་བ་ཚ་གྲང་གི་སྡུག་བསྔལ་ལས་ཏེ་ཡར་གྲོལ་ནི་གི་སྨོན་ལམ་བཏབ་བཏབཔ་ཨིན་པས། དེ་ཡང་ང་བཅས་ར་ཏེ་ཚེ་རབས་འཁོར་བ་ཐོག་མ་མེད་པའི་གི་དུས་ནས་ལས་ངན་པ་སྤྱི་དང་ལྷག་པར་དུ་ཏེ་ད་ཉོན་མོངས་དུག་ལྔ་གི་ནང་ལས་ཞེ་སྡང་གི་ཏེ་ལས་འདི་ཏེ་ལེ་ཤ་ཚབས་ཆེན་པོ་སྦེ་བསགས་པ་ལས་བརྟེན་ཏེ་དེའི་གི་འབྲས་བུ་འདི་ཏེ་དམྱལ་བའི་གི་གནས་སུ་ལུ་སྐྱེཝ་ཨིན་པས་ཟེར། ཏེ་དམྱལ་བ་ཟེར་མི་ནང་ལུ་ག་ཅི་འདུག་ཟེར་བ་ཅིན་དམྱལ་བ་ལུ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ཟེར་ཚ་གྲང་གི་སྡུག་བསྔལ་འདུག། ཨ་ནི་ཚ་གྲང་གི་སྡུག་བསྔལ་མྱོང་བའི་སེམས་ཅན་འདི་ཚུ་ཁྱོད་ཀྱིས་སྐྱབས་ཞིནམ་ལས་ཏེ་ད་ཆ་མཉམ་ར་དམྱལ་བ་ཚ་གྲང་གི་སྡུག་བསྔལ་ལས་གྲོལ་ཏེ་གི་སྦེ་ཏེ་ལྷ་མཆོག་འཕགས་པ་སྤྱན་རས་གཟིགས་ཀྱི་ཁྱོད་ཀྱི་དྲུང་དུ་སྐྱེ་བར་ཤོག་ཅིག་ཟེར། ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་འཕགས་པ་སྤྱན་རས་གཟིགས་ཀྱི་ད་གཟུངས་ཆོས་ཡི་གེ་དྲུག་མ། ད་དེ་ལས་ཐོག་མེད་དུས་ནས་ལས་ངན་བསགས་པའི་མཐུས། སེར་སྣའི་དབང་གིས་ཡི་དྭགས་གནས་སུ་སྐྱེས། བཀྲེས་སྐོམ་སྡུག་བསྔལ་མྱོང་བའི་སེམས་ཅན་རྣམས། ཞིང་མཆོག་པོ་ཏ་ལ་རུ་སྐྱེ་བར་ཤོག། ཨོཾ་མ་ཎི་པདྨེ་ཧཱུྃ་ཟེར། ད་དེ་བཟུམ་སྦེ་ད་ང་བཅས་ར་ཐོག་མེད་དུས་ནས་ལས་ངན་སྤྱི་དང་ཏེ་ལྷག་པར་དུ་སེར་སྣ་གི་ད་ལས་ངན་པ་བསགས་པ་ལས་བརྟེན་ཏེ་དེའི་གི་འབྲས་བུ་དེ་ཡི་དྭགས་སུ་སྐྱེས། ཡི་དྭགས་ལུ་སྐྱེས་སྒང་ལས་ཏེ་ང་བཅས་ར་ཡི་དྭགས་བཀྲེས་སྐོམ་གྱི་སྡུག་བསྔལ་ཟེར་མི་འདི་ཏེ་སྤྱིར་བཏང་གི་ཡི་དྭགས་ཏེ་ད་སྤྱིར་བཏང་གི་སྡུག་བསྔལ་འདི་བཀྲེས་སྐོམ་གྱི་སྡུག་བསྔལ་མས། ལྟོཝ་བཀྱེས་ཁ་སྐོམ་མི་གི་སྡུག་བསྔལ། ཡི་དྭགས་ཕྱི་ཡི་སྒྲིབ་པ་ཅན། ནང་གི་སྒྲིབ་པ་ཅན། དཀྱིལ་འཁོར་གྱི་སྒྲིབ་པ་ཅན་ཟེར་ཡི་དྭགས་ལུ་ནང་གསེས་ཀྱི་གསུམ་འདུག། ད་ཨ་ནི་འདི་དག་ཐམས་ཅད་ཀྱང་ཚུར་མདོར་བསྡུ་བ་ཅིན་ཡི་དྭགས་ཀྱི་སྡུག་བསྔལ་འདི་ཆ་མཉམ་ལུ་བཀྲེས་སྐོམ་གྱི་སྡུག་བསྔལ་ཨིན་ཟེར། ཨ་ནི་བཀྲེས་སྐོམ་སྡུག་བསྔལ་མྱོང་བའི་སེམས་ཅན་དེ་དག་ཐམས་ཅད་ཏེ་ད་འཕགས་པ་སྤྱན་རས་གཟིགས་ཀྱི་ཁྱོད་ཀྱི་ཐུགས་རྗེ་གིས་སྦེ་སྐྱབས་ཏེ་གི་སྦེ་ཞིང་མཆོག་པོ་ཏ་ལ་རུ་ཁྱོད་ཀྱི་ཞིང་ཁམས་ནང་སྐྱེ་བར་ཤོག་ཅིག་ཟེར། ད་ཡི་དྭགས་བཀྲེས་སྐོམ་གྱི་སྡུག་བསྔལ་ལས་གྲོལ་བར་སྨོན་ལམ་བཏབ། ཨོཾ་མ་ཎི་པདྨེ་ཧཱུྃ་ཟེར། ཐོག་མེད་དུས་ནས་ལས་ངན་བསགས་པའི་མཐུས། གཏི་མུག་དབང་གིས་དུད་འགྲོར་སྐྱེས་གྱུར་ཏེ་ཟེར། ད་དེ་ལས་གླེན་ལྐུགས་སྡུག་བསྔལ་མྱོང་བའི་སེམས་ཅན་རྣམས། མགོན་པོ་ཁྱོད་ཀྱི་དྲུང་དུ་སྐྱེ་བར་ཤོག། ཨོཾ་མ་ཎི་པདྨེ་ཧཱུྃ་ཟེར། དེ་དག་ཅོག་ར་འཐདཔ་སྦེ་ར་ང་བཅས་ར་ད་ཚེ་རབས་འཁོར་བ་ཐོག་མ་མེད་པའི་གི་དུས་ནས་ཏེ་ལས་ངན་པ་སྤྱི་དང་ལྷག་པར་དུ་གཏི་མུག་གི་ལས་བསགས་པ་ལས་བརྟེན་ཏེ་གི་སྦེ་དེའི་གི་འབྲས་བུ་དུད་འགྲོ་ལུ་སྐྱེས། དུད་འགྲོ་ལུ་སྐྱེཝ་ད་ལུ་དུད་འགྲོ་ནང་ལུ་ཏེ་གླེན་ཞིང་ལྐུགས་པ་དེ་བཟུམ་མའི་གི་ད་སྡུག་བསྔལ་མྱོང་བའི་གི་སེམས་ཅན་དེ་དག་ཐམས་ཅད་ཀྱང་ཏེ་མགོན་པོ་ཁྱོད་ཀྱི་དྲུང་དུ་སྐྱེ་བར་ཤོག་ཅིག། ཨོཾ་མ་ཎི་པདྨེ་ཧཱུྃ་ཟེར། དེ་བཟུམ་སྦེ་ཐོག་མ་མེད་པའི་དུས་ནས་ལས་ངན་པ་བསགས་པའི་གི་མཐུ་ལས་བརྟེན་ཏེ་གི་སྦེ་ཏེ་འདོད་ཆགས་དབང་གིས་མིའི་གནས་སུ་སྐྱེས་ཟེར། ཉོན་མོངས་འདོད་ཆགས་ཏེ་ཤུགས་ཆེ་བ་ཅིན་ཏེ་མིའི་གནས་སུ་སྐྱེ། མིའི་གནས་སུ་ལུ་སྐྱེས་ཞིནམ་ལས་ཏེ་སྡུག་བསྔལ་ག་ཅི་འདུག། མི་ལ་སྐྱེ་རྒ་ན་འཆི་གི་སྡུག་བསྔལ་ཟེར་མི་འདི་འདུག་ཟེར། སྐྱེ་རྒ་ན་འཆིས་གཟིར་བའི་སེམས་ཅན་རྣམས། ད་སྤྱན་རས་གཟིགས་ཀྱི་དྲུང་དུ་སྐྱེ་བར་ཤོག། ཨོཾ་མ་ཎི་པདྨེ་ཧཱུྃ། དེ་བཟུམ་སྦེ་ར་ཐོག་མེད་དུས་ནས་ལས་ངན་པ་བསགས་པའི་གི་མཐུ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ཉོན་མོངས་པ་ཕྲག་དོག་གི་དབང་གིས་སྦེ་ཏེ་ལྷ་མིན་གྱི་གནས་སུ་ལུ་སྐྱེ། ལྷ་མིན་ནང་ལུ་སྐྱེ་བ་ཅིན་དེ་ནང་ལུ་ཏེ་ལྷ་མིན་ཟེར་མི་འདི་ལྷ་མིན་འཐབ་དང་རྩོད་པས་ཉམས་ཟེར་ཏེ་གསུངས་དོ་བཟུམ་སྦེ་ལྟ་བུ་ན་བུ་འཐབ་རྩོད་ཀྱི་སྡུག་བསྔལ་མྱོང་སྟེ་སྡོད་པའི་གི་སེམས་ཅན་དེ་དག་ཐམས་ཅད་ཀྱང་འཕགས་པ་ཁྱོད་ཀྱི་ཐུགས་རྗེ་བྱིན་རླབས་ཀྱིས་ཏེ་པོ་ཏ་ལ་ཡི་ཞིང་དུ་སྐྱེ་བར་ཤོག་ཅིག། ཨོཾ་མ་ཎི་པདྨེ་ཧཱུྃ་ཟེར། ད་ཐོག་མེད་དུས་ནས་ལས་ངན་བསགས་པའི་གི་མཐུ་ལས་བརྟེན་ཏེ་གི་སྦེ་ཏེ་ང་རྒྱལ་གྱི་ཏེ་ཉོན་མོངས་པ་སྤྱི་དང་ལྷག་པར་དུ་ཉོན་མོངས་ང་རྒྱལ་གྱི་ལས་བསགས་པ་ལས་བརྟེན་ཏེ་དེའི་གི་རྣམ་སྨིན་ཏེ་ལྷ་ཡི་གི་གནས་སུ་སྐྱེ། ལྷ་ལུ་སྐྱེ་སྒོ་ལས་ཏེ་ལྷ་ལུ་ཏེ་བག་མེད་ཀྱི་དབང་གིས་སྦེ་ཏེ་ལྷ་འཕོ་ལྟུང་གི་སྡུག་བསྔལ་ཟེར། འཕོ་ལྟུང་སྡུག་བསྔལ་མྱོང་བའི་སེམས་ཅན་རྣམས། ཏེ་པོ་ཏ་ལ་ཡི་ཞིང་དུ་སྐྱེ་བར་ཤོག། ཨོཾ་མ་ཎི་པདྨེ་ཧཱུྃ་ཟེར། དེ་ལས་བདག་ནི་སྐྱེ་ཞིང་སྐྱེ་བ་ཐམས་ཅད་དུ། སྤྱན་རས་གཟིགས་དང་མཛད་པ་མཚུངས་པ་ཡི། མ་དག་ཞིང་གི་འགྲོ་རྣམས་སྒྲོལ་བ་དང་། གསུང་མཆོག་ཡིག་དྲུག་ཕྱོགས་བཅུར་རྒྱས་པར་ཤོག་ཟེར་མི་འདི་གིས་ཏེ་ད་ནཱ་ངེ་གི་སྐྱེ་བ་འདི་སྐྱེ་བ་ནས་སྐྱེ་བ་ཚེ་རབས་ནས་ཚེ་རབས་ཐམས་ཅད་དུ་ལུ་ཏེ་འཕགས་པ་སྤྱན་རས་གཟིགས་ཁྱོད་ཀྱིས་སེམས་ཅན་གྱི་འགྲོ་དོན་མཛད་པའི་གི་མཛད་པ་དང་མཚུངས་པའི་གི་སྒོ་ནས་ད་ལྟོ་མ་དག་པའི་གི་ཞིང་ཏེ་ང་བཅས་ར་འགྲོ་བ་རིགས་དྲུག་ནང་ཡོད་པའི་གི་སེམས་ཅན་དེ་དག་ཐམས་ཅད་ཆ་མཉམ་ར་ཏེ་ང་གིས་འདྲེན་ཚུགས་མི་ཅིག་དང་ཏེ་ད་ལྷག་པར་དུ་ཏེ་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་བྱིན་རླབས་ཅན་གསུང་མཆོག་ཡི་གེ་དྲུག་མ་འདི་ཏེ་ད་ཕྱོགས་བཅུ་ཀུན་ཏུ་རྒྱས་པར་བྱེད་ནུས་པར་ཤོག་ཅིག་ཟེར། འཕགས་མཆོག་ཁྱོད་ལུ་གསོལ་བ་བཏབ་པའི་གི་མཐུ་ལས་བརྟེན་ཏེ་གི་སྦེ་ཏེ་བདག་གི་གདུལ་བྱར་གྱུར་པའི་གི་སེམས་ཅན་དེ་དག་ཐམས་ཅད་ཀྱང་ལས་འབྲས་ལྷུར་ལེན་དགེ་བའི་གི་ལས་ལུ་བརྩོན། འགྲོ་བའི་དོན་དུ་ཆོས་དང་ལྡན་པར་ཤོག་ཟེར་ཨ་ནི་མས། ད་འཕགས་མཆོག་ཁྱོད་ལ་གསོལ་བ་བཏབ་པའི་མཐུས། བདག་གི་གདུལ་བྱར་གྱུར་པའི་འགྲོ་བ་རྣམས། ལས་འབྲས་ལྷུར་ལེན་དགེ་བའི་ལས་ལ་བརྩོན། འགྲོ་བའི་དོན་དུ་ཆོས་དང་ལྡན་པར་ཤོག་ཟེར། ད་ཨ་ནི་ཏེ་ད་ཧེ་མ་ཏེ་ང་བཅས་ཀྱི་ད་གྲུབ་ཐོབ་རིན་པོ་ཆེ་ཐང་སྟོང་རྒྱལ་པོ་ ཏེ་ད་ཁོ་རའི་གི་སྐུ་ཚེ་སྔོན་མ་ཏེ་དགེ་སློང་པདྨ་ཀ་ར་ཟེར་མི་འདི་གི་སྐྱེ་བ་ལེན་ཏེ་གི་སྦེ་ལོ་60གི་རིང་ལུ་དགུང་ལོ་20ལས་80ཚུན་ཚོད་ཀྱི་ནང་འཁོད་ལུ་ད་ཨ་ནི་གི་ཁ་ཆེ་གི་རྒྱ་གར་ཁ་ཆེ་ལུ་དེ་ལས་བྲག་ཕུག་ཀ་རི་ཏ་ན་ཟེར་མི་ནང་ལུ་འཕགས་པའི་སྐུ་རང་བྱོན་གྱི་སྐུ་མདུན་ལུ་ཏེ་སྨྱུང་གནས་གནང་སྟེ་བཞུགས་པའི་སྐབས་ཀྱི་ཏེ་ད་འཕགས་པ་ལུ་གསོལ་བ་བཏབ་བཏབ་པའི་གི་ཏེ་ད་བདེན་ཚིག་བྱིན་རླབས་ཅན་ཨིན་པས། ད་ཨ་ནི་སྦེ་ད་ཨ་ནི་གི་སྐབས་ལུ་གྲུབ་ཐོབ་རིན་པོ་ཆེ་སྨྱུང་གནས་ཨ་ནེམ་ཅིག་བཞུགས་པའི་སྐབས་ལུ་ཏེ་འཚོ་བ་འབད་བའི་གི་སྦྱིན་བདག་ཏེ་ང་ལུ་འཚོ་བ་སྐྱེལ་མི་གི་ད་ལྟ་བུ་ན་བུ་ད་སྨྱུང་གནས་ཟེར་མི་འདི་ཤ་ཟ་ནི་མེད། ཟས་དཀར་གསུམ་མངར་གསུམ་ལུ་བརྟེན་དགོ། དེ་ལས་བརྟེན་ཏེ་གི་སྦེ་ཏེ་ད་ཟས་དཀར་གསུམ་ཏེ་ཨོམ་མར་ཞོ་ཏེ་ཕུལ་མི་གི་སྦྱིན་བདག་འདི་ཕོ་འདི་ད་ལྟོ་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་ལུ་ཡོད་ཟེར། སྦྱིན་བདག་གི་ཨམ་འདི་ལྷ་ཡུལ་སུམ་ཅུ་རྩ་གསུམ་ལུ་སྐྱེས་ཏེ་གི་ཡོད་ཟེར། ང་ལུ་ཞོ་དང་ཨོམ་ད་ལྟ་བུ་ན་བུ་ཏེ་ད་བྱིན་མི་གི་ད་ང་བཅས་ར་ཞོ་དང་ཨོམ་འདི་བཞོ་ས་ཅིག་དགོ་པ་ཏེ་སྨོ། ཨོམ་བཞོ་ས་ཅིག་ཨ་ནི་མ་ཧེ་ཅིག་ཡོད་པས་ཟེར་མས། ཨ་ནི་མ་ཧེ་འདི་ཏེ་ང་བཅས་ར་ད་ལྟོ་མི་ལུས་ལས་མི་ལུས་ཐོབ་སྟེ་གི་སྦེ་ད་མོ་དུད་འགྲོ་གི་སྐྱེ་བ་ཟེར་མི་འདི་ལེན་ར་མ་ལེནམ་ཏེ་ད་ལྟོ་ཡར་མདོ་ཁམས་ཏེ་ཁམས་མི་ཉག་ལུ་ཏེ་སྐྱེ་བ་ལེན་ཏེ་གི་མི་ཕྱུགཔོ་གི་སྐྱེ་བ་ལེན་ཏེ་ཡོད་ཟེར། ཏེ་ནམ་ཅིག་གི་ཚེ་ནངས་པ་གནངས་ཚེ་ད་ཨ་ནི་གིས་ང་ལུ་མོ་ཁོ་ད་རེས་ཕྱུགཔོ་སྐྱེ་བ་ལེན་ཡོད་ནི་འདི་གིས་ཏེ་ང་ལུ་གཡུ་བྱུ་རུ་མུ་ཏིག་མུ་མེན་འདི་ཚུ་འབག་སྟེ་གི་སྦེ་ཏེ་སངས་རྒྱས་དང་བྱང་ཆུབ་སེམས་དཔའི་གི་སྐུ་བཞེངས་ནི་གི་སྦྱིན་བདག་སྦེ་ཏེ་འཕྲལ་དང་མྱུར་དུ་ལུ་ང་འབད་སར་འོང་ནི་སྦེ་ཏེ་ཟེར། ད་ཨ་ནི་དུས་གསུམ་སྒྲིབ་པ་མེད་པར་གཟིགས་ཏེ་གི་སྦེ་ད་ཨ་ནི་གི་སྐབས་འདི་ལུ་ཏེ་ད་གྲུབ་ཐོབ་རིན་པོ་ཆེ་ཁོ་རའི་གི་ཏེ་ད་ཨ་ནི་སྦེ་མར་ད་ག་ཅི་ལོ་སྤྱན་རས་གཟིགས་ཀྱི་སྒྲུབ་པ་གནང་སྟེ་སྡོད་པའི་གི་སྐབས་འདི་ཨ་ནི་གི་བྲག་ཕུག་འདི་གི་སྐོར་ར་རྐྱབ་སྟེ་ཡོད་པའི་གི་ཏེ་ད་བྱ་དང་རི་དྭགས་དུད་འགྲོ་སེམས་ཅན་ཏེ་ད་གྲུབ་ཐོབ་རིན་པོ་ཆེ་གིས་ཏེ་ད་སྨྱུང་གནས་སྲུང་དམ་པའི་ཆོས་ཀྱི་སྒྲ་གོ་མི་འདི་ཚུ་ཏེ་ད་ལྟོ་བོད་དག་པའི་ཞིང་ཁམས་ནང་ལུ་ཏེ་སྐྱེས་ཏེ་གི་སྦེ་ཆ་མཉམ་ར་ཏེ་མི་ཡུལ་གྱི་ལུས་ལེན་ཏེ་གི་ཡོདཔ་ཨིན་ཟེར། ད་ད་རེས་ཀྱི་སྐྱེ་བ་འདི་ལུ་ཏེ་ངེ་གི་གདུལ་བྱ་སྦེ་འོང་མི་འདི་ཚུ་མང་ཆེ་བ་ཅིག་ཧེ་མ་ཏེ་ང་ནི་ཏེ་ད་དགེ་སློང་པདྨ་ཀ་ར་གི་སྐྱེ་བ་ལེན་པའི་གི་སྐབས་ལུ་དེ་ལས་ཏེ་ང་ཨ་ནི་བྲག་ཕུག་འདི་ནང་ལུ་ཏེ་ཉམས་ལེན་འབད་དེ་སྡོད་པའི་སྐབས་ཀྱི་ཏེ་ངེ་གི་བྲག་ཕུག་གི་སྐོར་ར་རྐྱབ་སྟེ་ཡོད་མི་གི་བྱ་དང་རི་དྭགས་གཅན་གཟན་ཨ་ནི་འདི་ཚུ་ཨིན་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་དམ་པའི་ཆོས་ཀྱི་འབྲེལ་བ་ཟེར་མི་འདི་ག་དེ་སྦེ་འོང་དགོ་པས་ཟེར་བ་ཅིན་ཏེ་ད་རེས་བཟུམ་ཅིག་ང་བཅས་ར་གིས་ཆོས་ཡང་དག་པ་ཅིག་རང་གིས་འབད་མ་ཚུགས་ཏེ་འབད་ས་ཅིག་རུང་རོགས་ཆོས་ཡང་དག་པ་འབད་མི་ཚུ་གི་ཏེ་ཞབས་ས་ལས་ཆོས་རེ་ཉན། ད་ཨ་ནི་སྦེ་འབད་བ་ཅིན་དེ་གི་ཏེ་སྨོན་ལམ་གྱི་འབྲེལ་བ་ལས་བརྟེན་ཏེ་གི་སྦེ་ཏེ་རང་ཡང་ཏེ་ད་ཕྱི་མ་ལུ་དེ་གི་གདུལ་བྱ་སྦེ་སྐྱེས་ཏེ་གི་སྦེ་ཏེ་སངས་རྒྱས་པའི་གི་ཏེ་ད་གོ་སྐབས་དེ་སྦེ་ཐོབ་ནི་ཨིན་པས་པ། ཨ་ནི་མས། ད་ཨ་ནི་འདི་ཚུ་ཏེ་ད་གྲུབ་ཐོབ་རིན་པོ་ཆེ་གིས་ཏེ་ད་མར་ཁ་ཆེ་གི་བྲག་ཕུག་ད་ཨ་ནཱ་ལུ་བྱོན་འབདཝ་ད་ལུ་ཏེ་ད་སྐྱེ་བ་ཧེ་མ་དྲན་མི་གི་ལོ་རྒྱུས་ཏེ་ཟུར་ཙམ་ཅིག་དེ་སྦེ་གསུངས་གསུངསམ་ཨིན་པས། ད་ཨ་ནི་སྦེ་འབད་སྦེ་ཏེ་ད་ང་བཅས་ར་གྲུབ་ཐོབ་རིན་པོ་ཆེ་ཁོ་རའི་གི་ཏེ་ཨ་ཕྱི་ཆོས་ཀྱི་སྒྲོན་མ་གིས་མཛད་པའི་གི་ཏེ་ད་རྣམ་ཐར་ག་ཅི་ལོ་གསོལ་འདེབས་ནང་ལུ་ཡང་བསྟན་བཅོས་གཞན་དང་གནས་སྒོ་འབྱེད་པ་སོགས། སྐུ་གསུང་ཐུགས་ཀྱི་མཛད་སྤྱོད་དཔག་མེད་རྣམས། བསྟན་དང་འགྲོ་བའི་དོན་ཕྱིར་མ་གཏོགས་པ། རང་དོན་ཕྲ་མོ་མི་མངའ་རྒྱལ་བའི་སྲས། གསོལ་བ་འདེབས་སོ་ཐུགས་རྗེ་ཅན་གྱིས་གཟིགས། གསོལ་བ་འདེབས་སོ་བྱིན་གྱིས་བརླབ་ཏུ་གསོལ་ཟེར་ཨ་ནི་སྦེ་ཡོདཔ། ཏེ་གྲུབ་ཐོབ་རིན་པོ་ཆེ་གིས་ད་རྟེན་མཆོད་རྟེན་སྐུ་གསུང་ཐུགས་ཀྱི་རྟེན་ཏེ་བཞེངས་ནི། དེ་བཟུམ་སྦེ་གནས་ཀྱི་སྒོ་ཕྱེ་ནི། དེ་བཟུམ་སྦེ་སྐུ་གསུང་ཐུགས་ཀྱི་མཛད་པ་ག་ཅི་ར་མཛད་དེ་འབད་ས་ཅིག་རུང་བསྟན་པ་དང་འགྲོ་བའི་དོན་མ་གཏོགས་ཅིག་པོ་གྲུབ་ཐོབ་རིན་པོ་ཆེ་ཁོ་རའི་གི་རང་དོན་ཟེར་མི་འདི་ཕྲ་མོ་ཡང་མི་མངའ་ཟེར། སྐུ་ལུས་གཅིག་པུ་འབྱུང་བཞིའི་གནོད་པ་བྲལ། མཐའ་མེད་ཟས་ནོར་གང་བྱུང་བཅུད་དུ་ལེན། བདེ་སྡུག་རོ་སྙོམས་ཆོས་ཉིད་ཐང་ལ་རོལ། བརྟུལ་ཞུགས་མཐར་ཕྱིན་ཐང་སྟོང་རྒྱལ་པོ་ལགས་ཟེརཝ་ད་ལུ་སྐུ་ལུས་གཅིག་པུ་སྦེ་བཞུགས་མི་འདི་ཏེ་རྩ་རླུང་ལུ་རང་དབང་བརྙེས་པའི་གི་རྟགས་ཨིན་པས། འབྱུང་བཞི་གི་གནོད་པ་དང་བྲལ་བ་འདི་འབྱུང་བ་ལུ་རང་དབང་ཐོབ་པའི་གི་རྟགས་ཨིན་པས། མཐའ་མེད་ཟས་ནོར་གང་བྱུང་བཅུད་དུ་ལེན་ཟེར་ཧེ་མ་ཡང་ཏེ་ད་མངའ་རིས་ཀྱི་རྒྱལ་པོའི་གི་སྲུང་འཁོར་བླམ་འདི་གིས་དེ་ལས་ཏེ་དུག་དྲངས་ཏེ་འབད་ས་ཅིག་རུང་དུག་གིས་ཏེ་སྐུ་ལུ་གནོད་མ་ཚུགས་པར་འབད་མི་འདི་ཚུ་མཐའ་མེད་ཟས་ནོར་གང་བྱུང་བཅུད་དུ་ལེན་མི་འདི་ཨ་ནི་མས། བདེ་སྡུག་རོ་སྙོམས་ཨིན་ཟེར་ཁོ། ལྟ་བུ་ན་བུ་ཆོས་ཉིད་ཀྱི་ངང་ལུ་བཞུགས་ནི་འདི་གིས་ཏེ་བདེ་སྡུག་རོ་སྙོམས་ཆོས་ཉིད་ཐང་ལ་རོལ། བརྟུལ་ཞུགས་མཐར་ཕྱིན་ཟེར། ཏེ་ལྟ་བུ་ན་བུ་ཏེ་ད་རིག་པ་བརྟུལ་ཞུགས་ཀྱིས་སྤྱོད་པའི་གི་སྒོ་ནས་ཏེ་སེམས་ཅན་གྱི་འགྲོ་དོན་མཛད་ནི་འདི་གིས་ཏེ་བརྟུལ་ཞུགས་མཐར་ཕྱིན་ཐང་སྟོང་རྒྱལ་པོ་ལ། གསོལ་བ་འདེབས་སོ་ཐུགས་རྗེ་ཅན་གྱིས་གཟིགས། གསོལ་བ་འདེབས་སོ་བྱིན་གྱིས་བརླབ་ཏུ་གསོལ་ཟེར། ཏེ་ཨ་ཕྱི་ཆོས་ཀྱི་སྒྲོན་མ་གིས་ཏེ་ད་གྲུབ་ཐོབ་རིན་པོ་ཆེ་ཁོ་རའི་གི་ཏེ་རྣམ་ཐར་གསོལ་འདེབས་ནང་ལུ་ཞུ་དོ་བཟུམ་སྦེ་ར་ཨིན་མས། ད་ཨ་ནཱ་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་ཏེ་ད་ཁ་ཆེ་གི་ནང་ལུ་བྱོན་སྦེ་ཏེ་དགེ་སློང་པདྨ་ཀ་ར་གི་སྐྱེ་བ་བཞེས་པའི་གི་ལོ་རྒྱུས། དེ་བཟུམ་སྦེ་ཧེ་མ་ཁོ་ར་གླང་ཆེན་གྱི་སྐྱེ་བ་ལེན་ཏེ་གི་སྐབས་ཀྱི་ཏེ་གླང་ཆེན་གྱི་ཐོད་པ་ལུ་ཏེ་ད་ལན་ཚྭ་གི་ཨོཾ་ཨཱཿཧཱུྃ་ཟེར་རང་བྱུང་སྦེ་བྱོན་མི་འདི་ཚུ་ག་ར་སྟོན་སྦེ་ཏེ་མར་ལས་ཡར་སྦེ་ལོག་བྱོན་ཏེ་གི་སྦེ་ཏེ་འབདཝ་ད་ལུ་དགོན་པ་ཨུ་ལེ་ཟེར་མི་ནང་ལུ་ཏེ་ལྷོད་ལྷོདཔ་མས་བོད་ལུ། ད་ཨ་ནཱ་ལུ་ཏེ་གྲུབ་ཐོབ་ཆེན་པོ་གི་སྐུ་ལུ་ཏེ་ད་དགོན་པ་ཨུ་ལེ་ཟེར་མི་འདི་ཡང་མངའ་རིས་ཀྱི་ཁ་ཐུག་ལུ་གནམ་མེད་ས་མེད་ས་བྱང་ས་མས་པ་ཏེ། ད་ཨ་ནཱ་ལུ་གྲུབ་ཐོབ་རིན་པོ་ཆེ་གི་སྐུ་ལུ་ཏེ་ན་བཟའ་རས་ཆ་ཅིག་བཞེས་སྦེ་ཏེ་ཞབས་ལུ་ཞབས་ལྷམ་ཟེར་མེད་པས། ད་ཨ་ནི་སྦེ་བྱོན་ད་ལུ་དེ་ནང་དགོན་པ་དབུ་ལས་ནང་ལུ་ཡོད་པའི་མི་འདི་ཚུ་ག་ར་ཡ་མཚན་ཆེ་སྟེ་གིས་དད་པ་སྐྱེས། ཏེ་ད་མངའ་རིས་ཀྱི་ས་ཆ་ཏེ་བྱང་ཧིང་ཨ་ནི་བཟུམ་ཅིག་ནང་ལུ་ཏེ་ད་ནམ་རྒྱུན་མེན་ཟེར། ནམ་རྒྱུན་ལུ་སྐུ་ལུ་ན་བཟའ་རས་ཆ་ཅིག་བཞེས། ཞབས་ལུ་ཞབས་ལྷམ་ཡང་མེད་པར། ཞབས་ལུ་ཞབས་ལྷམ་ཡང་མེད་པར་ནམ་རྒྱུན་བྱང་ཧིང་ཨ་ནེམ་ནང་ལུ་ཨ་ནི་སྦེ་བྱོན་མི་བླ་མ་གྲུབ་ཐོབ་བཟང་པོ་ཅིག་ཨིན་མས་ཟེར། ཏེ་ཁོང་གིས་ཞབས་ཏོག་འདི་ཚུ་ཡང་མ་བཏུབ་བཏུབ་སྦེ་ཞུ། འབུལ་བ་འདི་ཚུ་ཕུལ་སྦེ་ཏེ་ནཱ་གི་བླ་མ་རིན་པོ་ཆེ་གི་མཚན་ལུ་ག་ཅི་ཟེར་མི་འདི་ཞུཝ་ཨིན་ན་ཟེརཝ་ད་ལུ་ཏེ་གྲུབ་ཐོབ་ཀྱི་ཞལ་ལས་ང་ཏེ་ལྕགས་ཟམ་པ་ཐང་སྟོང་རྒྱལ་པོ་ཟེར་མི་འདི་ཨིན་ཟེར། ཏེ་ཨ་ནི་སྦེ་གསུངམ་ད་ལུ་ཏེ་དགོན་པ་དབུ་ལས་ནང་ཡོད་པའི་གི་ཏེ་གྲྭ་པ་དང་སྦྱིན་བདག་འདི་ཚུ་གིས་བྱ་བྲལ་བ་ཉམས་རྟོགས་ཡོད་ཡོད་ར་འདྲཝ། ཏེ་བླམ་ལེགས་ཤོམ་ཅིག་འདུག་པ་ཏེ་ད་ཁོ་ལྕགས་ཟམ་པ་ཐང་སྟོང་རྒྱལ་པོ་ཟེར་ད་ཨ་ནི་སྦེ་ཤོབ་རྐྱབ་ཨིན་མས་ཟེར། ཏེ་ད་གྲུབ་ཐོབ་ཐང་སྟོང་རྒྱལ་པོ་ཟེར་མི་འདི་ཁྱོད་བཟུམ་སྦེ་ཨིན་ཡོད་འདྲཝ་ཅིག་མིན་ནུག་ཟེར། གྲུབ་ཐོབ་རིན་པོ་ཆེ་ཐང་སྟོང་རྒྱལ་པོ་ལྕགས་ཟམ་པ་ཟེར་མི་འདི་ཨོ་རྒྱན་གུ་རུ་རིན་པོ་ཆེ་གི་སྤྲུལ་པ་རྒྱ་དཀར་ནག་གཉིས་ལུ་གྲགས་ཏེ་གིས་སྦེ་ཏེ་གནམ་མེད་ས་མེད་ཀྱི་སྐུའི་མཚན་སྙན་གྲགས་ཡོད་མི་ཁོ་ར་གནམ་མེད་ས་མེད་ཕྱག་ཞུ་མི་སྟོབས་ཆེ་དྲགས་སྦེ་ཏེ་ཡོད་མི་ཅིག་འདུག། ཏེ་ཁྱོད་བཟུམ་སྦེ་བྱ་བྲལ་སྦེ་ཏེ་དེ་སྦེ་ཞབས་ལུ་ཏེ་ཞབས་ལྷམ་ཡང་བཞེས་ནི་མེད་པའི་གི་ལོ་རྒྱུས་མེན་པས་ཟེར། ཁོང་བདེན་འཛིན་མ་རེ་བར་སྡོད་སྡོདཔ་ཅིག་བར་ན་ཁོ་ར་དེ་ལས་གྲུབ་ཐོབ་རིན་པོ་ཆེ་གི་ཕྱག་ཞུ་མི་ཚུ་ཡོད་ཡོདཔ་མས། ཨ་ནི་གི་ཤུལ་ཤུལ་བདའ་སྟེ་དེ་ལས་གྲྭ་པ་དང་ཏེ་ད་ཕྱག་ཞུ་མི་འདི་ཚུ་རྟ་དྲེལ་མཛོ་འདི་ཚུ་གུ་དོ་བཀལ་སྦེ་འོངམ་ད་ལུ་དེ་ལས་ཏེ་དེ་ནང་དགོན་པ་དབུ་ལས་ནང་ཡོད་པའི་གི་ཏེ་ད་གཙོ་བོ་འདི་གིས་ཨའོ་རོ་ཞལ་བཞུགས་མེན་མས་སྨ་རེ། གྲུབ་ཐོབ་རིན་པོ་ཆེ་ཨིན་མས་ཟེར། གྲུབ་ཆེན་ལྕགས་ཟམ་པ་ངོ་མ་ར་ཨིན་མས་ཟེར་སྦེ་སྦེ་ད་ཨ་ནི་ལས་གནམ་མེད་ས་མེད་ཀྱི་གསེར་འདི་ཚུ་ཏེ་སྟོབས་ཆེ་བ་སྦེ་ཕུལ་བའི་ལོ་རྒྱུས་མས། ད་ཨ་ནི་ལས་སྦེ་ཕར་སྦེ་བྱོན་ཏེ་གིས་སྦེ་ཏེ་ད་བཀྲ་གདུང་ལྷ་ཁང་ཟེར་མི་ནང་ལུ་ཏེ་ད་བྱོན་བྱོནམ་ཨིན་པས། བཀྲ་གདུང་ལྷ་ཁང་ཟེར་མི་ནང་ལུ་བྱོནམ་ད་ལུ་ད་ཨ་ནཱ་ལུ་ཡར་མོན་ཤང་གི་འབྲོག་པ་ཏེ་ཡོད་མི་འདི་ཚུ་གིས་ཨ་ནི་བཀྲ་གདུང་ལྷ་ཁང་ཟེར་མི་ལྷ་ཁང་བྱིན་རླབས་ཅན་ཅིག་ཡོད་དོ་འོང་ནི་མས་མངའ་རིས་ལུ། ད་ཨ་ནི་ལྷ་ཁང་འདི་སྐོར་ར་རྐྱབ་པར་བྱོན་ནི་འབདཝ་ད་ལུ་ད་ཨ་ནི་མོན་ཤང་གི་འབྲོགཔ་འདི་ཚུ་གིས་ལྟེམ་ལྟེ་སྦེ་གང་སྟེ་གིས་སྦེ་ཏེ་སྐོར་ར་རྐྱབ་སའི་གི་ལམ་ཡང་མིན་ནུག་ཟེར་མས། ད་ཨ་ནི་འབདཝ་ད་ལུ་ཕར་ལྷ་ཁང་འདི་གི་ཏེ་ཕར་ཁ་ཐུག་ལུ་མཚོ་ཅིག་ཡོད་དོ་འོང་ནི་མས། ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ནཱ་ལས་ཕར་ལྷ་ཁང་སྐོར་ར་རྐྱབ་པར་འགྱོཝ་ད་ལུ་འབྲོགཔ་འདི་ཚུ་གིས་ལྟེམ་ལྟེ་སྦེ་འཛུལ་ཏེ་ཏེ་ལམ་མ་ཐལ་བར་ད་ཨ་ནི་མཚོ་འདི་གུ་ལས་ཕར་སྦེ་ཞབས་ཆུ་ནང་མ་བྱིངམ་སྦེ་ཏེ་ད་བསྐོར་ཏེ་བྱོན་བྱོནམ་ཨིན་ཟེར་མས་པ། མཚོ་ཡི་ཁ་ལས་ཕར་སྦེ། ད་ཨ་ནི་སྦེ་བྱོནམ་ད་ལུ་ཏེ་སྐོར་ཚར་གསུམ་ཨ་ནི་སྦེ་ཞབས་ཆུ་ནང་མ་བཙུགས་པར་མཚོ་ཡི་གི་ཁ་ལས་ཕར་སྦེ་ཏེ་ལྷ་ཁང་འདི་སྐོར་ར་རྐྱབ་ད་ལུ་ཏེ་འབྲོགཔ་འདི་ཚུ་གིས་ཝ་ཆུ་ཡི་གི་ཁ་ལས་ཕར་ཨ་ནི་སྦེ་འགྱོ་ཤེས་མི་ཏེ་ད་ཏེ་གྲུབ་རྟགས་ཨིན་ན་མིག་འཕྲུལ་ཨིན་ན་སྨོ་ཟེར་ཏེ་ག་ར་ཐེ་ཚོམ་ཟ་སྟེ་གིས་སྦེ་ཏེ་གྲུབ་ཐོབ་ལུ་ད་ཨ་ནི་སྦེ་ཞུཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ད་ཏེ་ཁྱེད་ར་དད་པ་ཅན་འདི་ཚུ་གིས་ཏེ་བལྟ་བ་ཅིན་གྲུབ་རྟགས་ཨིན། ལེ་ལོ་ཅན་འདི་ཚུ་གིས་བལྟ་བ་ཅིན་མིག་འཕྲུལ་ཨིན་ཟེར། ད་ཨ་ནི་སྦེ་གསུངམ་ད་ཏེ་འབྲོགཔ་འདི་ཚུ་ཡང་གནམ་མེད་ས་མེད་དད་པ་སྐྱེས། ཏེ་འབྲོགཔ་འདི་ཚུ་གིས་དེ་ལས་ཏེ་མོན་ཤང་གི་འབྲོགཔ་འདི་ཚུ་གིས་ཞབས་ཏོག་བཟང་པོ་སྦེ་ཏེ་ཕུལ་བའི་གི་ལོ་རྒྱུས་མས། ད་ཨ་ནཱ་ལས་སྦེ་ཡར་སྦེ་རིམ་པ་བཞིན་དུ་ལ་སྟོད་ལྷོ་ཡི་ས་ཆ་ཏེ་བཅད་ལུང་ཟེར་མི་ནང་ལུ་ཏེ་བྱོན་བྱོནམ་ཨིན་པས། ད་ཨ་ནཱ་ལུ་བྱོནམ་ད་ལུ་གྲུབ་ཐོབ་རིན་པོ་ཆེ་གི་ཞལ་ལས་ཏེ་ད་ཁྱེད་ཆ་ཁྱབ་ཀྱིས་འབུལ་བ་ང་ལུ་གནམ་མེད་ས་མེད་ཀྱི་འབུལ་བ་ལེགས་ཤོམ་སྦེ་ཕུལ་མི་ཡོད་པའི་གི་ཏེ་ད་སྦྱིན་བདག་ཅིག་མེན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 ། ད་ཨ་ནི་ཨ་ནཱ་ལུ་བྱོནམ་ད་ལུ་ད་ཨ་ནཱ་ལུ་བྱོན་དགོ་མི་འདི་ཏེ་གྲུབ་ཐོབ་ཀྱིས་མངོན་ཤེས་ཀྱིས་གཟིགས་ཞིནམ་ལས་ཏེ་གྲུབ་ཐོབ་ཀྱིས་གསུངས་གསུངསམ་ཨིན་མས། ད་ད་ལྟོ་ར་ཏེ་ང་ལུ་གནམ་མེད་ས་མེད་ཀྱི་འབུལ་བ་སྟོབས་ཆེ་དྲགས་སྦེ་ཕུལ་མི་སྦྱིན་བདག་ཅིག་གིས་ཏེ་ང་གདན་འདྲེན་ཞུ་འོང་ནི་ཨིན་མས་ཟེར་གསུངས་གསུངསམ་མས་ར། ཏེ་དེའི་ནངས་པ་ལུ་ཏེ་ཚ་མདའི་དཔོན་པོ་རྒྱལ་མཚན་དཔལ་ཟེར་མི་འདི་ཧེ་མ་མ་ཁ་ཙ་ཡང་འགོ་ལས་ཞུ་ཡོད་སྨོ། གྲུབ་ཐོབ་རིན་པོ་ཆེ་ཏེ་ཨ་ནི་ཟམ་གྱི་རྩ་བ་ལུ་བཞུགསཔ་ད་ཏེ་ཁོང་དཔོན་གཡོག་འདི་ཚུ་གིས་གྲུབ་ཐོབ་ལུ་ཏེ་ག་ཏེ་ལས་བྱོནམ་སྨོ་ཟེརཝ་ད་ལུ་རྒྱབ་སྟོན་ས་ལས་འོང་མི་ཟེར། ག་ཏེ་འགྱོ་ནི་ཟེརཝ་ད་ལུ་གདོང་སྒོ་ས་འགྱོ་ནི་ཟེརཝ་ད་ཏེ་ཁོང་གིས་མི་འདི་མ་རུངས་པ་ཅིག་ཨིན་མས་ཟེར། ཏེ་ཁ་ལས་ཕར་སྣུམ་བྱུག། དེ་ལས་གཟུགས་ཐག་པ་གིས་བསྡམས། མདའ་རྐྱབ། དེ་ལས་ཏེ་རྡོ་གིས་བརྡུང་། ག་དེ་འབད་རུང་གླགས་མ་ཁེལ། ཆུ་ནང་བཀོ། ཆུ་ནང་བཀོ་རུང་ཏེ་གྲུབ་ཐོབ་ཆུ་ནང་ལུ་ཏེ་མ་བྱིངམ་འབདཝ་ད་ལུ་ཁོང་ཚར་གཅིག་དེ་ལས་ཡར་སོང་འདུག་པ་སྨོ། ད་ཨ་ནི་ལོག་ཤུལ་ཤུལ་ཏེ་བླ་མ་གྲུབ་ཐོབ་ལྕགས་ཟམ་ཨིན་མི་ཤེས། ཏེ་གནམ་མེད་ས་མེད་ཀྱི་ཁོང་གིས་ལས་ངན་པ་བསགས་ད་ནུག་ཟེར། ད་ཨ་ནི་ཏེ་ད་ཨ་ནི་དཔོན་འདི་ཏེ་ད་ཚ་མདའི་དཔོན་པོ་རྒྱལ་མཚན་ཟེར་རྒྱལ་མཚན་དཔལ་ཟེར་མི་འདི་མས། ད་ཨ་ནི་གིས་ཏེ་གནམ་མེད་ས་མེད་འགྱོད་པ་སྐྱེས་ཏེ་གིས་ད་ང་ང་བཅས་ཀྱིས་ཧེ་མ་གྲུབ་ཐོབ་ཨིནམ་ངོ་མ་ཤེས་པར་མནོ་ཚད་དྲན་ཚད་འབད་ད་ཡི་ཟེར། ཏེ་ད་ཨ་ནི་སྦེ་སྐུ་ལུ་དགེ་བ་ཞུ་ཡི་གི་བཤགས་པ་འབུལ་དགོ་པས་ཟེར། ཏེ་མར་ལས་ཡར་གྲུབ་ཐོབ་རིན་པོ་ཆེ་ཞུ་བར་བཏང་བཏངམ་ཨིན་པས། ཏེ་གྲུབ་ཐོབ་རིན་པོ་ཆེ་ཞུ་བར་བཏང་སྦེ་སྦེ་ཏེ་གྲུབ་ཐོབ་རིན་པོ་ཆེ་མར་ཚ་མདའ་ནས་ཕྱག་མདའ་རུ་ཟེར་མི་ནང་ལུ་བྱོནམ་ད་ལུ་ཏེ་དཔོན་པོ་རྒྱལ་མཚན་དཔལ་གྱིས་ཏེ་ད་བཤགས་པ་བཟུམ་ཅིག་སྦེ་གསེར་ཞོ་300། གཞན་ཏེ་ད་དངོས་པོ་གི་འབུལ་བ་བསམ་གྱིས་མི་ཁྱབ་པ་ད་ཨ་ནི་སྦེ་ཕུལ། གནམ་མེད་ས་མེད་ཀྱི་ཕྱག་འཚལ། ཏེ་འགྱོད་པ་སྐྱེས་བཤགས་པ་ཕུལ། ཏེ་ད་བདག་འཁོར་བ་མ་འཁྱམས་པ་ཅིག་ཕྱི་མ་ངན་སོང་འགྱོ་མི་དགོཔ་ཅིག་ཏེ་གྲུབ་ཐོབ་རིན་པོ་ཆེ་མཁྱེན། ཏེ་ད་ང་གིས་ནཱ་ལུ་ཏེ་ཧ་མ་གོ་བར་ནཱ་གི་སྐུ་ལུ་གནམ་མེད་ས་མེད་ཀྱི་ད་ངན་པ་ཨ་ནི་སྦེ་འབད་དེ་སོང་ད་ཏེ་གྲུབ་ཐོབ་རིན་པོ་ཆེ་གིས་ད་ཁྱོད་ཀྱིས་ གནམ་མེད་ས་མེད་ཀྱི་འགྱོད་པ་སྐྱེས། ད་ང་བཅས་ར་བཤགས་པ་འདི་ཕུལཝ་ད་ལུ་བཤགས་པའི་གི་སྙིང་པོ་འདི་ཏེ་ང་བཅས་ར་འགྱོད་པ་འདི་མས་པ་སྨོ། ཏེ་ཕྱི་ཁ་ལས་ཕྱག་དུང་ཏུ་ར་ཟེར་ག་དེ་སྦེ་ར་འཚལ་རུང་ནང་ཁོག་ནང་གི་སེམས་འདི་ལུ་འགྱོད་པ་མེདཔ་འདྲཝ་ཅིག་འབད་བ་ཅིན་ཏེ་སྡིག་པ་མི་དག་ཟེར། ཏེ་འགྱོད་པ་མེད་ན་བཤགས་པ་མི་དག་པས། སྔར་བྱས་སྡིག་པ་ཁོང་དུ་དུག་སོང་ལྟར། ངོ་ཚ་འཇིགས་སྐྲག་འགྱོད་པ་ཆེན་པོས་བཤགས་ཟེར། སྔར་བྱས་ཀྱི་ལས་ལུ་སྡིག་པ་དང་ཕྱིན་ཆད་མི་བྱེད་པའི་གི་སྡོམ་སེམས་གཉིས་འདི་མེད་པ་ཅིན་ང་བཅས་སྡིག་པ་དག་མི་ཚུགས་ཟེར་མས་པ། ཕྱིན་ཆད་སྡོམ་སེམས་མེད་ན་མི་དག་པས། ཕྱིན་ཆད་སྲོག་ལ་བབ་ཀྱང་སྡིག་པའི་ལས། ནམ་ཡང་མི་བགྱིད་སེམས་ལ་དམ་བཅའ་ད་བགྱི་ཟེར་ད་དེ་མེན་ན་གསུངས་ཏེ་ཡོདཔ་སྨོ། ད་ཨ་ནི་བཟུམ་སྦེ་ད་ཁྱོད་ཀྱིས་ད་འགྱོད་པ་དྲག་པོ་གི་སྒོ་ལས་ང་བཤགས་པ་ཏེ་ཕུལཝ་ལས་བརྟེན་ཏེ་གིས་ད་ཧ་ལམ་ཏེ་ད་སྒྲིབ་པ་ཕལ་ཆེར་དག་སྲིད་ཟེར། ཨིན་རུང་ཏེ་ད་རྣམ་སྨིན་གྱི་ལྷག་མ་ཆུང་ཀུ་ཅིག་ཏེ་ཁྱོད་ཀྱི་ཚེ་སྨད་ལུ་ཏེ་འོང་ནི་ཨིན་མས་ཟེར། དེ་སྦེ་ར་འབད་དེ་འབད་ས་ཅིག་རུང་ཏེ་ཚེ་ཕྱི་མ་ཐར་པའི་ལམ་སྣ་ཟིན་པར་ཐེ་ཚོམ་མེད། ཏེ་ངན་སོང་གི་སྡུག་བསྔལ་མྱོང་མ་དགོཔ་ཅིག་ང་གིས་བཟོ་བཞག་ཡི་ཟེར། ད་ཨ་ནཱ་ལས་སྦེ་བྱོན། ཏེ་ཡར་ལ་སྟོད་རྒྱལ་གྱི་ད་རྩིབས་རི་ཟེར་མི་ཡར་སྟོད་ལ་དྭགས་ཀྱི་ཁ་ཐུག་སྨོ། ད་ཨ་ནི་རྩིབས་རི་ལུ་སྐོར་ར་རྐྱབ་པར་བྱོནམ་ད་ལུ་ཏེ་ད་ལ་སྟོད་ལྷོ་མོན་རྒྱལ་ས་ཤེལ་དཀར་ཟེར་མི་ནང་ལུ་ད་ཨ་ནི་ད་ལ་སྟོད་ལྷོ་མོན་གྱི་རྒྱལ་ས་ཅིག་ཨིན་དོ་མས། ད་ཡར་དཔོན་ཅིག་གི་རྒྱལ་ས། ད་ཨ་ནཱ་ཤེལ་དཀར་ཟེར་མི་ནང་བྱོན། ད་ཨ་ནཱ་ཤེལ་དཀར་གྱི་ཏེ་རྒྱལ་ས་ཤེལ་དཀར་གྱི་གདོང་ཁ་ལུ་རྫོང་གི་གདོང་ཁ་ལུ་ཏེ་ཟམ་ཅིག་འདུག་ཟེར་མས་པ། ད་ཨ་ནི་ཟམ་འདི་གུ་བཞུགས་སྦེ་ད་ཨ་ནི་ཟམ་གྱི་རྩ་བར་ལྷོདཔ་ད་ལུ་ཏེ་ཡར་གྱི་དཔོན་ཨིན་དོ་མས། ལྷོ་ཡི་བདག་པོ་ཏཱ་ཡི་སི་ཏུ་ཟེར་ཏེ་ཏཱ་ཡི་སི་ཏུ་ཨ་ནི་བླམ་འདི་མེན་མས་མས། ཏཱ་ཡི་སི་ཏུ་ཏེ་ག་ཅི་ལོ་ག་ཅི་ལོ་དཔོན། ད་ཨ་ནི་ལྷན་རྒྱས་འདི་ཚུ་ཡང་ཆ་མཉམ་ལྷོ་ཡི་བདག་པོ་ཏཱ་ཡི་སི་ཏུ་ལྷ་བཙན་སྐྱབས་ཟེར། ད་ཨ་ནི་འདི་ཚུ་འཁོར་མང་པོ་དང་བཅས་ཏེ་གིས་སྦེ་ཏེ་ཁོང་ཡར་བཞུགས་ནུག་ཟེར་མས། ཨ་ནི་ཟམ་གྱི་རྩ་བ་ལུ་གུར་དཀརཔོ་གནགཔོ་ད་གཉིས་གསུམ་ཅིག་ཕུབ་སྦེ་སྦེ་ཏེ་ད་ཁོང་གིས་ཝའི་གྲུབ་ཐོབ་ལྕགས་ཟམ་པ་འདི་ཟེར་མི་འདི་ཏེ་གསོལཝ་ག་དེམ་ཅིག་དྲངས་རུང་ཏེ་ད་མ་པ་ལས་ར་ཁོ་ལུ་ཟག་པ་མི་འོང་ཟེར། ང་བཅས་འབད་བ་ཅིན་ག་དེམ་ཅིག་བཞེས་ད་རུང་ཆབ་གསང་བྱོན་མ་དགོ་པས་ཟེར། ད་ཨ་ནེམ་ཅིག་ཁོང་གིས་གོ་གོཝ་ཨིན་པས་ཏེ། ཏེ་ད་ཁོ་ཨ་ནི་སྦེ་སླབ་མས། ང་བཅས་ར་བདེན་འཛིན་ལྟ་གེ་ཟེར། གྲུབ་ཐོབ་ལྕགས་ཟམ་པ་འདི་གིས་བཞེས་སྒོ་ག་དེམ་ཅིག་བཞེས་རུང་བཞེས་ཆབ་གསང་མ་པ་ལས་བྱོན་མ་དགོ་ཟེར་ཨིན་མས། ཏེ་ད་ག་དེ་སྦེ་ཨིན་ན་ཚར་ཅིག་བདེན་འཛིན་ལྟ་གེ་ཟེར། དེ་ལས་ཏེ་གྲུབ་ཐོབ་རིན་པོ་ཆེ་ཡར་ཁོང་གིས་གདན་འདྲེན་ཞུ། ཏེ་གྲུབ་ཐོབ་རིན་པོ་ཆེ་གི་མཐའ་སྐོར་སྦྱིན་བདག་འདི་ཚུ་གིས་རེ་རེ་གིས་རེ་རེ་བཞེས་སྒོ་མ་འདྲཝ་རེ་རེ་བཟོ། ཏེ་ཟས་རིགས་རྣམ་པ་སྣ་ཚོགས་ཀྱི་སྒོ་ལས་ཏེ་ཡར་ཏེ་གྲུབ་ཐོབ་ལུ་གསོལཝ་དྲངས། གྲུབ་ཐོབ་ཆབ་གསང་བྱོན་ནི་ཡོད་ག་མེད་ག་བལྟ་ནི་སྦེ། ད་ཨ་ནི་སྦེ་ཟླཝ་གཅིག་དང་ཞག་18་ཟེར་མི་འདི་ཏེ་ཁོང་གིས་ཏེ་བཞེས་སྒོ་ཏེ་གཅིག་གིས་ཤུལ་ཤུལ་གཅིག་གཅིག་གིས་ཤུལ་ཤུལ་གཅིག་དྲངས། འབད་རུང་གྲུབ་ཐོབ་ཀྱིས་དྲངས་ཚད་ཅིག་བཞེས། སྐུ་གཡོ་འགུལ་ག་ནི་མེད་པར་དེ་ལས་ཆབ་གསང་ཟེར་མི་འདི་མ་པ་ལས་མ་བྱོན་མས། ད་ཨ་ནི་སྦེ་འབད་སྦེ་ཏེ་དེ་ལས་ཨ་ནི་ལྷོ་པའི་གི་བདག་པོ་དཔོན་ཏེ་ད་ང་བཅས་ར་ཏཱ་ཡི་སི་ཏུ་བཙན་སྐྱབས་ཟེར་མི་འདི་ཚུ་གནམ་མེད་ས་མེད་དད་པ་སྐྱེས་པ་ཐད་རི་བ་རི་ར་ཨིན་མས་མས། ང་བཅས་ཧེ་མ་ལོ་རྒྱུས་ཙམ་ཅིག་སྦེ་གོ་ཡི། ད་རེས་འབདཝ་ད་ངོ་མ་ར་ཨིན་མས་ཟེར། དེ་ལས་ཏེ་གསོལཝ་ག་དེམ་ཅིག་བཞེས་རུང་ཏེ་ད་དེ་ལུ་ཏེ་ད་ཆབ་གསང་ལ་སོགས་པ་བྱོན་མ་དགོ་པར་ཏེ་ངོ་མཚར་ཆེ་ཟེར། ཝའི་ཏེ་ད་ཟླཝ་གཅིག་དང་ཞག་18་ཟེར་མི་འདི་ད་ཉིན་དུ་མེད་པར་གསོལཝ་ཚུ་བཞེས་ཏེ་བཞུགས་ཏེ་འབད་ས་ཅིག་རུང་ཆབ་གསང་ཟེར་མི་འདི་ཚར་གཅིག་ར་བྱོན་མ་དགོ་པར། ད་ཨ་ནི་སྦེ་ཏེ་གྲུབ་ཐོབ་ཀྱི་ཞལ་ལས་གསུངས་མི་གསུངས་མས། ང་ཟག་པ་ཟད་པ་གསུམ་དང་ལྡན་པའི་གི་རྣལ་འབྱོར་པ་ཨིན་ཟེར། ང་ལུ་ཆབ་གསང་འགྱོ་མི་དགོ་ཟེར། ཟག་པ་ཟད་པ་གསུམ་འདི་ག་ཅི་དང་ག་ཅི་སྨོ་ཟེར་བ་ཅིན་ཟག་པ་ཟད་པ་གསུམ་གྱི་ཟག་ཟད་དང་པོ་འདི་འབད་བ་ཅིན་ང་ལུ་བཞེས་སྒོ་ག་དེམ་ཅིག་ར་ཟ་སྟེ་འབད་ས་ཅིག་རུང་ང་གཟུགས་ད་ང་བཅས་བཟུམ་ཅིག་འབད་བ་ཅིན་བཞེས་སྒོ་ཨ་ཙི་ཙི་དྲག་སོང་ས་ཅིག་རུང་ར་དེ་དང་འཁྲིལ་འཁྲིལ་བའི་གི་ལུས་སྦྱོང་ཅིག་མ་འབད་བ་ཅིན་བཞེས་སྒོ་འདི་ཞུ་མི་ཚུགས་པས་ཏེ་སྨོ། ཨ་ནི་འབདཝ་ད་ལུ་ད་ང་ལུ་བཞེས་སྒོ་ག་དེམ་ཅིག་ར་ཟ་རུང་ལུས་གཡོ་འགུལ་ར་འབད་མི་དགོ་ཟེར། དེ་དང་ཅོག་ར་འཐདཔ་སྦེ་ངེ་གི་ལུས་ཕྱི་ནང་ལུ་སྲོག་ཆགས་སྲིན་པོ་ཟེར་མི་འདི་ག་ནི་ཡང་མི་འོང་ཟེར། ཕྱི་ཁ་ལས་འབད་རུང་ང་བཅས་འབད་བ་ཅིན་ཏེ་གནམ་བྱཱར་བཟུམ་ཅིག་འབད་བ་ཅིན་ག་ཏེ་སྡོད་ས་ལུ་ལྕགས་ཕྱེམ་ཟན་དུམ་བྱ་ནག་འདི་ཚུ་འོང་མས་ཏེ་སྨོ། ད་ཨ་ནི་འདི་ཚུ་མེད་ཟེར། ནང་ཁོག་ནང་འབད་ས་ཅིག་རུང་ང་བཅས་ཕོཝ་ནང་ལུ་སྲིན་འབུ་ཏེ་འདྲཝ་མ་འདྲཝ་ལེ་ཤ་ཡོདཔ་ལས་བརྟེན་ཏེ་ང་བཅས་ཁྲེ་ཁྲེ་ར་ཨ་ནི་ཏེ་ད་སྲིན་འབུ་གིས་ཏེ་ཕོཝ་གནམ་མེད་ས་མེད་ཟུག་རྐྱབ་སྟེ་བད་ཀན་ན་འོང་ཟེར་མི་འདི་ཚུ་ཨ་ནི་མེད་པར་ད་ཨ་ནི་འདི་ཚུ་མི་འོང་ཟེར། ལུས་ཀྱི་བཀྲག་མདངས་ལུ་ད་ག་ཅི་ལོ། ལུས་ཀྱི་བཀྲག་མདངས་ལུ་ངེ་གི་ལུས་ཀྱི་བཀྲག་མདངས་འདི་ལུ་ག་ཅི་གིས་འབད་རུང་གནོད་པ་བཀལ་མི་ཚུགས་ཟེར། ད་ཨ་ནི་ལུ་ཏེ་ད་ཟག་པ་ཟད་པ་དང་པོ་འདི་ཨིན་ཟེར། དེ་ལས་ཟག་པ་ཟད་པ་གཉིས་པ་འདི་ཁམས་ཀྱི་ཟག་པ་ཟད་པ་ཟེར་སླབ་ཨིན་ཟེར། ཁམས་ཀྱི་ཟག་པ་ཟད་པ་ཟེར་མི་འདི་ག་དེ་སྦེ་སྨོ་ཟེར་བ་ཅིན་ང་གཉིད་ལོག་པ་ཅིན་ལོ་དང་ཟླཝ་སྦེ་གཉིད་ལོག་རུང་ང་གིས་ལོག་ཚུགས་ཟེར། ལོ་ཙམ་ཟླཝ་ཙམ། གཉིད་མ་ལོག་པར་སྡོད་པ་ཅིན་ལོ་དང་ཟླཝ་སྦེ་གཉིད་མ་ལོག་པར་སྡོད་རུང་ཏེ་ངེ་གི་གཟུགས་ལུ་འུ་སྡུག་ནི་ལོ་ཐང་ཆད་ནི་ལོ་གཉིད་དུ་རྐྱབ་ནི་ལོ་ཟེར་མེད་ཟེར། གཉིད་ལོག་དགོ་པ་ཅིན་ལོ་དང་ཟླཝ་སྦེ་ར་ལོག་རུང་ངེ་གི་གཟུགས་ལུ་ངལ་འཚོ་ཐོབ་པས་ལོ་ཟེར་ཏེ་དེ་བཟུམ་འབད་ནི་མེད་ཟེར། ཟས་དང་གོས་ཀྱི་ཁམས་ལུ་འཕྲོད་པ་དང་མ་འཕྲོད་པའི་སྐྱོན་ནི་ངོ་མ་ལས་མེད་ཟེར་མས་པ། ང་ལུ་ཟས་ག་ཅི་ཟ་རུང་ང་ལུ་འཕྲོད་པས་ལོ་མི་འཕྲོད་པས་ལོ། ང་བཅས་བཟུམ་ཅིག་འབད་བ་ཅིན་ཏེ་མ་འཕྲོད་པའི་གི་ཟས་ཟ་ད་པ་ཅིན་ཏེ་ཕྲང་ཕྲང་ན་ནི་སྨོ་ཤིག། ད་ཨ་ནི་སྦེ་མས། ཏེ་དེ་བཟུམ་ག་ནི་མེད་ཟེར། ད་ཨ་ནི་མས། ད་ཟག་པ་ཟད་པ་གསུམ་པ་འདི་ག་ཅི་སྨོ་ཟེར་བ་ཅིན་སྐྱེ་གནས་ཀྱི་ཟག་པ་ཟད་པ་ཟེར་སླབ་ཨིན་ཟེར། ང་རང་དབང་གི་སྒོ་ནས་ཏེ་སྐྱེ་བ་ལེན་མ་གཏོགས་ཅིག་པོ་ཏེ་ཁྱེད་བཟུམ་རང་དབང་མེད་པར་རང་གི་ལས་ཀྱི་རྗེས་སུ་འབྲངས་ཏེ་གི་སྐྱེ་བ་ལེན་མི་དགོ་ཟེར། སེམས་ཅན་ལུ་ཕན་བཏགས་བསྟན་པའི་གི་ཞབས་ཏོག་སྒྲུབ་ཚུགས་པས་མནོ་བ་ཅིན་ད་ཨ་ནཱ་ལུ་ང་གིས་བསམ་བཞིན་དུ་སྐྱེ་བ་བླང་ནི་ཨིན་ཟེར། ཨ་ནི་འདི་ཚུ་ཏེ་ང་གྲུབ་ཐོབ་ལྕགས་ཟམ་པ་རང་དབང་ཐོབ་པ་ཟེར་མི་གི་རྟགས་འདི་ཨ་ནི་འདི་ཚུ་ཨིན་ཟེར་གསུངས་མི་ཟེར་མས། དེ་ལས་ཨ་ནཱ་ལས་ཏེ་ལྷོ་པའི་བདག་པོ་ཏ་ཡི་སི་ཐུ་གིས་ཏེ་ད་ཁོ་གི་སྐུ་ཚེ་རིང་ཐུང་ག་དེམ་ཅིག་ཡོད་ག་བལྟ་དགོ་པས་ཟེར། ཏེ་ད་ཁོ་གི་སྐུ་ཚེ་དེ་བཟུམ་སྦེ་ཁོ་གི་དམིགས་ཡུལ་ཏེ་ནཱ་ལས་མར་དར་ཞིང་ག་དེ་སྦེ་རྒྱས་འོང་ག་ཟེར། དེ་ལས་ཏེ་རྟེན་འབྲེལ་མཛད་ནི་གི་ཆེད་དུ་ལུ་ཏེ་ད་དེ་གི་རྟེན་འབྲེལ་གྱི་བརྟག་པ་ཅིག་ཏེ་ད་ནཱ་ལས་གསུངས་གནང་ཟེར། ཏེ་ང་བཅས་འབད་བ་ཅིན་ཏེ་ད་མངོན་ཤེས་ཀྱིས་གཟིགས་ཞིནམ་ད་ནཱ་ལས་མར་ང་ར་དང་ང་རའི་གི་བུ་གཞི་འདི་ཚུ་ལུ་ཏེ་ད་དམིགས་ཡུལ་ནོར་ལོངས་སྤྱོད་ཆབ་སྲིད་མངའ་ཐང་འདི་ཚུ་ལུ་ག་དེ་སྦེ་འོང་ནི་ཨིན་མས་ག་ཅིག་ཏེ་གྲུབ་ཐོབ་རིན་པོ་ཆེ་གིས་གསུངས་གནང་ཟེརཝ་ད་ལུ་དེ་ལས་གྲུབ་ཐོབ་རིན་པོ་ཆེ་གིས་གསུངས་མི་ཨིན་ཟེར་མས། ད་ཏ་ཡི་སི་ཐུ་ཁྱོད་ར་འདི་ཚེ་འདི་ལེགས་ཤོམ་འོང་ཟེར། དེ་འབདཝ་ད་ལུ་ཁྱོད་ཀྱི་སྲས་འདི་ལུ་ཚེ་འབྲིང་ཙམ་ཅིག་གིས་ད་མི་འོང་ཟེར། ད་ཨ་ནི་གི་སྲས་འདི་ལུ་འབད་བ་ཅིན་ཏེ་ཚེ་ཐུང་སུ་ཅིག། ཏེ་དེ་ལས་སྲས་འདི་ཚུ་ཧ་ལམ་ཏེ་ཚེ་ཐུང་སུ་ཐུང་སུ་སྦེ་དེ་སྦེ་འོང་ནི་མས་ཟེར། ད་ཨ་ནི་གི་སྐབས་འདི་ལུ་ཏེ་ད་མར་ཁྱོད་ཀྱི་སྲས་ཀྱི་སྲས་སྲས་ཀྱི་སྲས་གུ་ལུ་མར་ལྷོད་དགོ་ལས་ཁྱོད་ར་བཟུམ་ཅིག་གི་སྐུ་སྲོག་དབང་ཐང་མེད་ཟེར། དེ་འབད་ནི་འདི་གིས་ཏེ་ཡུདཔ་ཅིག་ལས་མར་འབངས་ཀྱིས་ཏེ་དཔོན་ལུ་ཏེ་ད་ངོ་ལོག་རྐྱབ། ཏེ་ཟིང་འཁྲུག་འདི་ཚུ་ཡང་ཏེ་བྱུང་ནི་གི་ཨ་ནི་འདུག་ཟེར་ལུང་བསྟན་འདི་ཚུ་གནང་སྦེ་སྦེ། ད་ཨ་ནཱ་ལས་ཏེ་ལྷོ་ཡི་བདག་པོ་ཏ་ཡི་སི་ཐུ་གིས་དེ་ལས་ཏེ་ང་བཅས་ར་གྲུབ་ཐོབ་རིན་པོ་ཆེ་ལུ་ཏེ་འབུལ་བ་འདི་ཚུ་ཏེ་མ་བཏུབ་བཏུབ་སྦེ་ཕུལ་སྦེ་སྦེ། ཏེ་གྲུབ་ཐོབ་རིན་པོ་ཆེ་གིས་ཏེ་གསུངས་མི་ཟེར་མས། ཏེ་ད་མཆོད་རྟེན་བཀྲ་ཤིས་སྒོ་མང་སྐུ་ཚད་ཆེ་བ་སྦོམ་ཅིག་བཞེངས་ནི་ཨིན་ཟེར། ང་ད་མཆོད་རྟེན་བཀྲ་ཤིས་སྒོ་མང་འདི་ཡང་ཏེ་ད་ཨ་ནཱ་ལུ་གི་འདི་འབད་དེ་འབདཝ་སྨོ། ཡང་ཁོ་རའི་གི་གདན་ས་དཔལ་ཆུ་བོ་རི་ལུ་ད་ཨ་ནཱ་ལུ་མཆོད་རྟེན་སྦོམ་ཅིག་བཞེངས་ནི་གི་རྩིས་ཡོད་པ། ད་ལྟོ་ས་འདུལ་འབད་བཞག་པའི་གི་ཏེ་འགོ་བཙུགས་མ་ཚུགས་འོང་ནི་མས། ད་ཨ་ནཱ་མཆོད་རྟེན་བཀྲ་ཤིས་སྒོ་མང་སྦོམ་ཅིག་བཞེངས་ནི་སྦེ་ཨིན། ད་ཨ་ནི་ལུ་ཕན་མི་གི་ཆེད་དུ་ལུ་ཁྱོད་ཀྱིས་ཏེ་ད་འབུལ་བ་ཤིང་འདི་ཚུ་ཏེ་ཁྱོད་ཀྱིས་བསྐྱལ་ནི་སྦེ་ཁག་བརྩི་དགོ་ཟེརཝ་ད་ལུ་ཏེ་དེ་ལས་ལྷོ་ཡི་བདག་པོ་ཏ་ཡི་སི་ཐུ་གིས་ཏེ་ད་ཤིང་དང་དེ་ཚུ་ཁོ་གིས་ག་དེ་དྲག་དྲག་ཁོ་ར་གིས་འབད་ཚུགསཔ་ཅིག་ཏེ་ཕུལ་ནི་སྦེ་ཏེ་ཁག་བརྩི་སྦེ་སྦེ། ད་ཨ་ནི་གི་དུས་སུ་གྲུབ་ཐོབ་རིན་པོ་ཆེ་གིས་ཏེ་ད་སྐུ་གཅིག་ད་ཨ་ནི་གོ་གྲུབ་ཐོབ་རིན་པོ་ཆེ་སྐུ་10་སྦེ་སྤྲུལ་ཏེ་ཨིན་མས་ཟེར་མས། སྐུ་གཅིག་ཡང་ཨ་ནི་ད་ལྟོ་ཏ་ཡི་སི་ཐུ་དང་གཅིག་ཁར་ཏེ་ཟས་ཀྱི་ཟག་པ་ག་ཅི་ལོ་ཟས་ག་དེམ་ཅིག་བཞེས་ཚུགས་ག་ཨ་ནི་ཚུ་བལྟ། ཨ་ནཱ་ལུ་བཞུགས། ཟམ་དེ་ནང་ལུ་ཟམ་གྱི་སྣ་དེ་ནང་ལུ་སྐུ་གཅིག་ཡར་སྟོད་ཀྱི་རྒྱལ་གྱི་རྩིས་རིག་གི་རྒོད་ཚང་ཟེར་མི་འདི་རྒོད་ཚང་བྲག་ཟེར་ང་བཅས་ཀྱི་ཏེ་ད་རྒོད་ཚང་པ་མགོན་པོ་རྡོ་རྗེ་མགོན་པོ་རྡོ་རྗེ་གི་སྒྲུབ་གནས་ཡོད་ས་དེ་ཨིན་མས། དེ་ནང་ལུ་བཞུགས། སྐུ་གཅིག་ཕར་སྐྱིད་གྲོང་གི་ཏེ་ཇོ་བོ་ཐུགས་རྗེ་ཆེན་པོ་ཏེ་ཇོ་བོ་ཝ་ཏི་བཟང་པོ་གི་སྐུ་མདུན་ལུ་ཏེ་ད་གནས་མཇལ་མི་འདི་ཚུ་གི་ཚོགས་དཔོན་མཛད་དེ་བཞུགས། སྐུ་གཅིག་གནས་ཤང་གི་ཡུལ་ནང་ལུ་གནས་ཤང་གི་ཡུལ་ནང་ལུ་གསུང་ཡི་གེ་དྲུག་པའི་གི་ཆོས་སྐོར་དེ་ལ་མ་ཎི་གསུང་སྟེ་གི་སྦེ་བཞུགས། སྐུ་གཅིག་དཔལ་ཆུ་བོ་རི་ལུ་གཟིམ་ཁང་ནང་ལུ་རྟག་བུ་ན་བུ་ཉིན་མཚན་མེད་པར་འོད་གསལ་སྒོམ་སྟེ་བཞུགས། སྐུ་གཅིག་ཆོས་འཁོར་ལྷ་ས་ལུ་ཇོ་བོ་རིན་པོ་ཆེ་གི་སྐུ་མདུན་ལུ་བཞུགས། སྐུ་གཅིག་གནས་ཆེན་དཔལ་གྱི་ཟམ་ལུང་ཟེར་མི་ནང་ལུ་ཚེས་བཅུ་མཛད་དེ་བཞུགས། སྐུ་གཅིག་ཀོང་པོ་གི་གཡུས་ཁ་ལུ་བཞུགས་ཟེར་མས། སྐུ་གཅིག་ཡར་སྟོད་ལུང་ནང་ལུ་ཏེ་ལྕགས་ཀྱི་ཟམ་བཙུགས་པའི་གི་ཏེ་ད་ག་ཅི་ལོ་ཞལ་བཀོད་མཛད་དེ་གི་ལག་ཆ་སྦེ་ཡོད་ཟེར་མས། སྐུ་གཅིག་དཔལ་ལྡན་ས་སྐྱ་ནང་ལུ་ཏེ་ད་བཞུགས་ཏེ་གི་ཡོདཔ་ད་ལུ་སྐུའི་སྤྲུལ་པ་10་སྦེ་བསྟན་ཏེ་གི་སྦེ་ད་ཨ་ནི་སྦེ་བཞུགས་ཡོད་ཟེར་མས། ད་ཨ་ནི་བསྟན་ཏེ་འབད་ས་ཅིག་རུང་ཏེ་ཆོས་འཁོར་ལྷ་ཆོས་འཁོར་སོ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 ་བསྐོར་བ་ཟེར་ད་ག་ཏེ་ར་འབད་དེ་འབད་ས་ཅིག་རུང་ཏེ་ལ་ལུ་ཅིག་གིས་འབད་བ་ཅིན་གྲུབ་ཐོབ་ད་རེས་ཏེ་ད་ཡར་ལ་སྟོད་ཚུ་གིས་འབད་མངའ་རིས་ཚུ་གིས་འབད་བ་ཅིན་ཡར་བཞུགས་ཡི་ཟེར། ལྷ་ས་ཚུ་གིས་འབད་བ་ཅིན་མར་བཞུགས་ཡི་ཟེར། དཔལ་ཆུ་བོ་རི་སྡོད་མི་ཚུ་གིས་འབད་བ་ཅིན་ད་ལྟོ་གྲུབ་ཐོབ་ནཱ་སྐུ་མཚམས་སྦེ་བཞུགས་ཏེ་ཡོད་ཟེར། ད་ཨ་ནི་སྦེ་ཏེ་ད་ང་བཅས་ར་གྲུབ་ཐོབ་རིན་པོ་ཆེ་གིས་ཏེ་སྐུའི་སྤྲུལ་བསྒྱུར་བསམ་གྱིས་མི་ཁྱབ་པ་སྦེ་ཧེ་མ་ཏེ་ང་བཅས་ཀྱི་ལྷོ་ལུངམ་ནང་ལུ་བྱོན་མི་སྐབས་ལུ་ཡང་ཏེ་ད་མགར་ཚང་18་ནང་ལུ་སྐུ་18་སྤྲུལ་ཏེ་གི་སྦེ་དེ་ལས་ཏེ་ལྕགས་འདི་ཚུ་བརྡུངམ་སྨོ་ཤིག། ཨ་ནི་བཟུམ་སྦེ་ར་དེའི་སྐབས་ལུ་ཡར་བོད་ལུ་ཡང་ཏེ་ད་སྐུ་10་སྦེ་སྤྲུལ་ཏེ་གི་སྦེ་ས་གནས་སོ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 ་ནང་ལུ་ཏེ་མ་འདྲཝ་སྦེ་ལ་ལུ་ཅིག་ནང་ཆོས་བཤད་མི། ལ་ལུ་ཅིག་ནང་ལུ་ཟམ་རྐྱབ་མི་གི་ལག་རྐྱབ། ལ་ལུ་ཅིག་ནང་ལུ་སྐུ་གསུང་ཐུགས་ཀྱི་རྟེན་བཞེངས་མི། ལ་ལུ་ཅིག་ནང་ལུ་ཏེ་ང་བཅས་ར་སྐུ་མཚམས་སྦེ་བཞུགས་པའི་གི་རྣམ་པ་སྦེ་ད་ཨ་ནི་སྦེ་སྟོན་ཏེ་གི་ཡོད་ཟེརཝ་ད་ལུ་ད་ཨ་ནི་ཏེ་ང་བཅས་ར་གྲུབ་ཐོབ་རིན་པོ་ཆེ་ཟེར་མི་འདི་ཏེ་གང་ཟག་ཕལ་པ་ཐ་མལ་པ་ཅིག་མེན་པར་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་སྐུ་གཅིག་ལུ་མཚན་བརྒྱད་སྤྲུལ་ཡི་ཟེར་སླབ་མས་སྨོ། ད་ཨ་ནི་བཟུམ་སྦེ་ར་གྲུབ་ཐོབ་རིན་པོ་ཆེ་གིས་ཏེ་སྐུ་གཅིག་ལུ་མཚན་བརྒྱད་ཀྱི་མི་འདུག་མཚན་10། 18། ད་གཞན་འདི་ལུ་ནཱ་ལས་མར་ཏེ་བརྒྱ་བརྒྱ་སྦེ་སྤྲུལ་དགོ་རུང་ཏེ་ཐོགས་པ་མེད་པ་འབད་མི་འདི་ས་ལ་གནས་པའི་གི་བྱང་ཆུབ་སེམས་དཔའ་འདི་ཚུ་གི་ཏེ་ཡོན་ཏན་བསམ་གྱིས་མི་ཁྱབ་པ་ཨིན། དཔེར་ན་ང་བཅས་ར་ས་དང་པོ་བཟུམ་ཅིག་ཐོབ་སྟེ་འབད་ས་ཅིག་རུང་ སྐུ་ཡི་བ་སྤུ་གི་ཁུང་བུ་གཅིག་ལས་སྐད་ཅིག་མ་གཅིག་ལུ་སྤྲུལ་པ་བརྒྱ་སྟོན་ཚུགས་ཟེར་སླབ་ནི་ཡོདཔ་སྨོ། ད་ཨ་ནི་བཟུམ་སྦེ་ར་ཏེ་ས་ཐོབ་ཀྱི་བྱང་ཆུབ་སེམས་དཔའི་གི་རྟགས་ཏེ་འགྱུར་བ་མེད་པ་ཅིག་ཨ་ནི་སྤྲུལ་བསྒྱུར་འདི་ཚུ་ཏེ་ག་དེ་སྦེ་མཛད་རུང་ཐོགས་པ་མེད་པ་ཅིག་ཏེ་འབད་མི་འདི་ཏེ་ས་ཐོབ་པའི་གི་བྱང་ཆུབ་སེམས་དཔའ་ཨིན་པའི་གི་རྟགས་ཨིན་ཟེར། ཨ་ནི་ང་བཅས་ཀྱིས་ད་ཨ་ནི་རྣམ་ཐར་འདི་ཚུ་ཨ་ནི་མར་བཤད་དེ་གི་འོངམ་ད་ལུ་ཏེ་ད་ཨ་ནི་བཟུམ་གྱི་སྤྲུལ་པ་སྟོན་ཚུགས་པའི་སྒང་ལས་ད་ཨ་ནི་སྤྲུལ་པ་སྟོན་པ་པོ་གི་གང་ཟག་འདི་ཁོ་ར་ས་ལ་གནས་པའི་གི་གང་ཟག་ཏེ་འཕགས་པ་ཅིག་ཨིན་པ་འདི་ཏེ་ངེས་ཤེས་རང་བཞིན་གྱིས་རྙེད་ཚུགསཔ་ཅིག་སྦེ་འབད་དགོ། དེ་ལས་ད་གྲུབ་ཐོབ་རིན་པོ་ཆེ་དེ་ལས་བོན་པོ་གི་དགོན་པ་གཡུང་དྲུང་གླིང་ཟེར་མི་ཅིག་ཡོདཔ་ཨིན་པས། ད་ཨ་ནི་དགོན་པ་འདི་ནང་ལུ་བྱོནམ་ད་ལུ་ད་ཨ་ནི་གི་དགོན་པ་འདི་ནང་ལུ་སངས་རྒྱས་ཀྱི་བསྟན་པ་ནུབ་པར་གྱུར་ཅིག། གཡུང་དྲུང་བོན་གྱི་བསྟན་པ་དར་བར་ཤོག་ཅིག་ཟེར་གཟུངས་སྦེ་ཚུད་ཚུདཔ་གི་མཆོད་རྟེན་སྦོམ་ཅིག་བཞེངས་ཏེ་འདུག་ཟེར་མས། ད་ཨ་ནི་མཆོད་རྟེན་འདི་གིས་ང་བཅས་སངས་རྒྱས་ཀྱི་བསྟན་པ་ལུ་གནོད་པ་ཨིན་པ་སྦེ་གཟིགས་ཏེ་གི་སྦེ་ཏེ་གྲུབ་ཐོབ་རིན་པོ་ཆེ་ཨ་ནི་མཆོད་རྟེན་འདི་གུ་མཛད་སྦེ་ཏེ་བདུད་ཟིལ་གྱིས་གནོན་པ་ཟེར་མི་གི་ཏིང་ངེ་འཛིན་ལུ་ཏེ་ཡུདཔ་ཐེངས་ཅིག་མཉམ་པར་བཞག་སྦེ་ཏེ་ཏིང་ངེ་འཛིན་འདི་ལས་ཚུར་ལོག་བཞེངས་ཏེ་གི་ཏེ་བྱོནམ་ད་ལུ་ཏེ་ཏིང་ངེ་འཛིན་ལས་ཡར་བཞེངས་ཏེ་གི་སྦེ་ཨ་ནི་སྦེ་བྱོན་ནི་འབདཝ་ད་ལུ་ཏེ་བོན་པོ་གསུམ་འབད་མི་ཅིག་འོང་དེས་ཟེར་མས། བོན་པོ་གསུམ་འདི་ཝའི་ག་ཅི་སྨོ་ཁོ་རེ་མི་ཅིག་ཡ་ང་བཅས་ཀྱི་མཆོད་རྟེན་གུ་མཛད་ཅི་ནུག་པ་ཡ་ཁྱོད་ག་ཅི་འབདཝ་སྨོ་ཟེར་ཏེ་དྲིཝ་མས་ཟེར་མས། ཏེ་གྲུབ་ཐོབ་རིན་པོ་ཆེ་གིས་ཨོཾ་མ་ཎི་པདྨེ་ཧཱུྃ་ཟེར་གསུངས་གསུངསམ་མས། ཕར་ཨ་ནི་སྦེ་སླབ་ཞིནམ་ཕར་བོན་པོ་གསུམ་གནམ་མེད་ས་མེད་ཙིགཔ་ཟ། ཡ་ང་བཅས་ཀྱི་མཆོད་རྟེན་གུ་མཛད་པ་གིས་མི་བཏུབ་པར་ལྷ་ཡུལ་ཁ་ལུ་འདྲེ་ཡི་སྐད་རྐྱབ་ཨིན་ཟེར། ཁོ་ནི་སྦེ་མི་བཏུབ་ཟེར། ཏེ་ཁོང་གིས་ཡར་མཆོད་རྟེན་གུ་ལས་གྲུབ་ཐོབ་མར་ཕབ། དེ་ལས་ཏེ་ཁོང་གསུམ་གྱིས་ཏེ་ཁོང་གྲུབ་ཐོབ་རིན་པོ་ཆེ་སྦུག་བཙུགས་དང་ད་ར་ཟེར་བརྡུང་ཐང་ཆད་ཆད་ར་བརྡུང་། ཁོང་ར་གསུམ་ཡུདཔ་ཅིག་ལས་ཏེ་བུང་ཁ་འདྲིས་ལགཔ་ན། ཝའི་ག་ཅི་ཟེར་མི་འདི་སྨོ་ཁོ་རེ་མི་འདི་ལུ་ན་ནི་ཟེར་བ་ཡང་མིན་ནུག་ཟེར། ཏེ་གྲུབ་ཐོབ་ཀྱིས་གསུངས་གསུངསམ་མས། ད་ཁྱེད་ངལ་རངས་ཅིག་ག་ཟེར། ད་རུང་ཁོང་གསུམ་ཙིགཔ་ཟ་འབད་མ་ཚུགས་པར་ངལ་མ་རངས་ཟེར། དེ་ལས་ཏེ་ཆ་རོགས་གཞན་འདི་ཚུ་ཡང་འབོ། ཏེ་ཆ་རོགས་འདི་ཚུ་གིས་ཏེ་གྲུབ་ཐོབ་སྦུག་ལུ་བཙུགས་བརྡུང་འབདཝ་ད་ལུ་ཁོང་ཡང་ལགཔ་ན་འུ་སྡུག་ཆེ་རུང་ཏེ་ག་ནི་འབད་མ་ཚུགས་པར་དེ་ལས་གྲུབ་ཐོབ་ཁོང་ཡང་ཏེ་པཱ་ཏེ་མི་གཞན་དང་མ་འདྲཝ་ཅིག་མས། སྐྱེས་བུ་དམ་པ་གྲུབ་པ་ཐོབ་པའི་ཅིག་མས་ཟེར། དེ་ལས་ཏེ་གྲུབ་ཐོབ་ལུ་བཤགས་པ་ཕུལ། དེ་ལས་ཏེ་འབུལ་བ་འདི་ཚུ་ཕུལ། ཏེ་ཁོང་ཡང་ཏེ་ནང་པ་སངས་རྒྱས་པའི་གི་བསྟན་པ་ལུ་ཞུགས་སྦེ་ད་ཨ་ནི་སྦེ་འབད་བའི་གི་ལོ་རྒྱུས་འདུག། ད་ཨ་ནི་ལས་སྦེ་གྲུབ་ཐོབ་རིན་པོ་ཆེ་ཏེ་བོན་པོ་འདི་ཚུ་ཆོས་ལུ་བཙུགས་བཞག་སྦེ་དེ་ལས་ཡར་ཁོ་རའི་གི་འཁྲུངས་ཡུལ་དཔལ་ལྡན་རིན་ཆེན་སྡིངས་ཟེར་མི་ནང་ལུ་བྱོན། ད་ཨ་ནི་ཁ་ལུ་ཡར་ལུ་གནམ་མེད་ས་མེད་ཀྱི་ཏེ་ལཱ་འབད་ག་མ་པ་ལྕགས་ཟམ་བཏགས་ནི་མཆོད་རྟེན་བཞེངས་ནི་བཀའ་འགྱུར་བཞེངས་ནི་ད་ཨ་ནི་ཁོ་རའི་གི་སློབ་མ་འདི་ཚུ་ཏེ་ཡར་ལུ་ཏེ་བཞག་སྦེ་ད་ཨ་ནི་སྦེ་འབད་བའི་སྐབས་ཨིན་པས། ད་ཨ་ནི་གི་སྐབས་འདི་ལུ་ཏེ་ད་གྲུབ་ཐོབ་རིན་པོ་ཆེ་གིས་ད་ང་ལྷ་ས་ལུ་ཚར་གཅིག་འགྱོ་དགོ་པས་ཟེར། ཏེ་ལྷ་ས་འགྱོ་དགོ་མི་འདི་ཏེ་ཇོ་བོ་རིན་པོ་ཆེ་ལུ་ལྷུང་བཟེད་ཅིག་ཏེ་གདུང་ཕུལ། ཏེ་དེ་སྒང་ལུ་ཡར་བོད་དབུས་གཙང་ལུ་གནམ་མེད་ས་མེད་ཀྱི་མུ་གེ་ཐོན་ཏེ་ཏེ་བཞེས་སྒོ་ཟ་ནི་མ་ལང་། ཏེ་ད་གཞན་འདི་ལུ་ཏེ་ད་ལྷ་ས་ལུ་གསེར་ཉོ་བ་ཅིན་དེ་སྒང་ལས་ཏེ་ད་ག་ཅི་ལོ་ནཱ་བྱེ་ཁལ་ཕྱེད་དང་གཉིས་ཡོད་པ་ཅིན་གསེར་ཞོ་གང་ཐོབ་པས་ཟེར་མས་པ་ཏེ། ད་ཨ་ནི་བཟུམ་ཚུན་ཚོད་ཀྱི་ཏེ་ང་བཅས་ར་མུ་གེ་འདི་ཐོན་མི་སྐབས་ལུ་ཏེ་ད་གསེར་བྲེ་གང་ལས་འདི་འབྲུ་བྲེ་གང་དགའ་ཟེར་མི་གིས་སླབ་ནི་འདུག་པ་སྨོ། ད་ཨ་ནི་མུ་གེ་འདི་ཐོན་མི་སྐབས་སུ་ལུ་གསེར་འདི་ཚུ་གི་གོང་མར་ཕབ་འགྱོ་ཡི་ཟེར་མས་པ། ད་ཨ་ནི་ཨིན་མས། ད་ཨ་ནི་ལུ་ད་ཨ་ནི་བཟུམ་མའི་གི་ལོ་ཉེས་དྲགས་ཨ་ནི་ནང་ལུ་ད་ག་ཅི་དྲག་ག་ཟེར་གྲུབ་ཐོབ་རིན་པོ་ཆེ་གིས་ཐུགས་བཞེད་གནང་དོ་ད་ལུ་ཏེ་ད་ཝའི་ད་དབུས་གཙང་གཉིས་ནང་ལུ་དེ་བཟུམ་མའི་གི་ད་མུ་གེ་གིས་སེམས་ཅན་ཆ་མཉམ་ར་བཀྲེས་ཤིང་སྐོམ། ཏེ་དེ་ལྟ་བུའི་གི་སྡུག་བསྔལ་མྱོང་། ད་དེ་ལུ་ཕན་མི་གི་ཐབས་ཅིག་ག་ཅི་དྲག་པ་ག་ཟེརཝ་ད་ལུ་དེ་ལས་ཏེ་ང་བཅས་ར་བོད་ལུ་ཏེ་བསོད་ནམས་ཀྱི་ཞིང་ཁྱད་པར་ཅན་རྫོགས་པའི་སངས་རྒྱས་ཤཱཀྱ་ཐུབ་པ་སྐུ་དངོས་དང་དབྱེ་བ་མེད་པ་འདི་ཏེ་ལྷ་ས་གི་ཇོ་བོ་རིན་པོ་ཆེ་ཨིན་པས་ཟེར། ད་ལྷ་ས་གི་ཇོ་བོ་རིན་པོ་ཆེ་འདི་གི་སྐུ་མདུན་ལུ་ཏེ་ང་ཐང་སྟོང་རྒྱལ་པོ་གིས་སྐྱེ་བ་འབུམ་གྱི་ཧེ་མ་ལས་ཏེ་ད་སེམས་ཅན་ཐམས་ཅད་ཀྱི་ཆེད་དུ་ལུ་ཏེ་ད་བྱང་ཆུབ་ཀྱི་སྤྱོད་པ་སྤྱད་པ་ལུ་སེམས་ཏེ་ག་ཅི་ལོ་སེམས་བསྐྱེད། སེམས་ཅན་གྱི་འགྲོ་དོན་མཛད་ནི་གི་སྨོན་ལམ་བཏབ། ད་ངེ་གི་དེ་ལས་བསམ་པ་རྣམ་པར་དག་པ། ད་དེའི་གི་ཐད་དུ་ལུ་ང་ཏེ་དངོས་པོ་རྣམ་པར་དག་པ། ཏེ་གསེར་གྱི་ལྷུང་བཟེད་ཅིག་བརྡུངས་ཏེ་གི་སྦེ་དེ་ནང་ལུ་འབྲུ་གིས་བཀང་། དེ་ལས་ཞིང་རྣམ་པར་དག་པ་ལྷ་ས་གི་ཇོ་བོ་ཅིག་ལུ་ཕུལ་ཚུགས་པ་ཅིན་ཏེ་ད་ཨ་ནི་ཞིང་བསམ་པ་དངོས་པོ་གསུམ་ཏེ་རྗེ་བཙུན་ཏི་ལོ་པ་གིས་གསུངས་དོ་བཟུམ་སྦེ་ཞིང་དང་བསམ་པ་དངོས་པོ་གསུམ། གཅིག་ཏུ་དྲིལ་ལ་གསོལ་བ་ཐོབ་ཟེར། ང་བཅས་ར་མཆོད་པ་ག་ཅི་ར་ཕུལ་ཏེ་འབད་ས་ཅི་རུང་ཕུལ་ས་གི་ཡུལ་ལུ་ཞིང་དག་པ་བླ་མ་དང་དཀོན་མཆོག། དེ་ལས་ཕུལ་བ་པོ་གི་གང་ཟག་བསམ་པ་དག་པ་ལྷག་བསམ་དང་ཏེ་བྱང་ཆུབ་ཀྱི་སེམས་ཀྱིས་ཀུན་ནས་བསླངས་ཏེ་གི་སྦེ་ཕུལ་ཡུལ་གྱི་དངོས་པོ་དེ་ཡང་ཏེ་དངོས་པོ་དག་པ་གཞན་ལས་རྐུ་རྐུ། དེ་ལས་གཞན་ལས་བརྒྱུད་སྐུར་རྐྱབ་ལེན་ལེན། དེ་ལས་སེམས་ཅན་གྱི་སྲོག་བཅད་བཅདཔ་ཨ་ནི་འདི་ཚུ་མེན་པ་ཅིག་ཏེ་དགོ་ཟེར་མས་པ་སྨོ། ང་བཅས་ར་མཆོད་པ་ཏེ་ལེགས་ཤོམ་ཅིག་འགྱོ་དགོ་པ་ཅིན་ཞིང་བསམ་པ་དངོས་པོ་གསུམ་འདི་ཏེ་རྣམ་པར་དག་པ་སྦེ་དགོ་ཟེར། ད་ཨ་ནི་རྣམ་ཐར་གསུམ་འཛོམས་ཏེ་གི་སྦེ་ང་གིས་ཏེ་ལྷ་ས་ཇོ་བོ་གི་སྐུ་མདུན་ལུ་ཏེ་གསེར་གྱི་ལྷུང་བཟེད་ཅིག་བཟོ། དེ་ནང་ལུ་འབྲུ་གིས་བཀང་སྟེ་གི་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་བོད་དབུས་གཙང་གི་མུ་གེ་གི་སྡུག་བསྔལ་འདི་ཞི་ཚུགས་ནི་མས་མནོ་སྟེ་གི་སྦེ་དེ་ལས་ཨ་ནི་སྦེ་དེ་ལས་ཏེ་ལ་སྟོད་ཀྱི་ཁ་ཐུག་ལས་སྦེ་ ཏེ་ཡར་རིན་སྤུངས་ཨ་ནི་འདི་ཚུ་ནང་ཕར་ཏེ་གྲུབ་ཐོབ་རིན་པོ་ཆེ་ཁོ་ར་གི་ཏེ་སྦྱིན་བདག་དེ་ལས་དཔོན་འདི་ཚུ་ཆ་མཉམ་ལུ་དགེ་བ་ལུ་བསྐུལ། ཏེ་ཧེ་མ་ཡང་བུམོ་ཅིག་ལུ་བུམོ་ཅིག་གིས་གསེར་ཆུང་ཀུ་ཅིག་ཕུལ་བ་ཏེ་སྨོ་ཤིག། གྲུབ་ཐོབ་ཀྱིས་ང་ལྷ་ས་ལུ་ཏེ་ལྷ་ས་ཇོ་བོ་གི་སྐུ་མདུན་ལུ་ཏེ་ད་གསེར་གྱི་མཎྜལ་གསེར་གྱི་ལྷུང་བཟེད་གསེར་གྱི་ཀོང་བུ་ཕུལ་ནི་ཟེརཝ་ད་ལུ་ཏེ་བུམོ་གཟུགས་ཁར་གསེར་གྱི་རྒྱན་ཆ་ལེ་ཤ་བཏགས་མི་ཅིག་གིས་གསེར་རྡོག་རྡོག་ཆུང་ཀུ་ཅིག་གུ་ལུ་ཏེ་དེ་ལས་སྐྱིབས་སྣེ་ལྔ་གི་རྒྱུ་སྦེ་ཕུལ་སྦེ་གྲུབ་ཐོབ་ལུ་ཕུལཝ་ད་ལུ་གྲུབ་ཐོབ་ཀྱིས་ཝའི་ཡོན་བདག་མོ་ཏེ་ཁྱོད་ཀྱི་གཟུགས་ཁར་ལུ་གསེར་ལེ་ཤ་འདུག། ཏེ་ད་དེ་བཟུམ་གྱི་སེར་སྣ་མ་འབད་བར་ཏེ་བསམ་པ་སྟོབས་བསྐྱེད་དེ་གིས་སྦེ་ཏེ་ཕུལ་དགོ་ཟེར་གསུངམ་ད་ལུ་མོ་གིས་ཏེ་གྲུབ་ཐོབ་ཟེར་མི་འདི་རྒྱ་བོད་ཧོར་གསུམ་ལུ་ག་ཏེ་བྱོན་བཞུགས་མས། ཨ་ནི་ངེ་གི་གསེར་འདི་གིས་རྟེན་འབྲེལ་འབད་ཞིན་ན་ཏེ་ད་གཞན་ཁ་ལས་ཏེ་ཆ་མཉམ་ར་དེ་ནང་ལུ་ཏེ་འབྲེལ་བ་ཐོགས་བཅུག་སྟེ་གིས་སྦེ་ཏེ་འབད་བ་ཅིན་ཏེ་ད་གྲུབ་ཚུགས་ཟེརཝ་ད་གྲུབ་ཐོབ་རིན་པོ་ཆེ་གིས་ཨིན་མས་སྨོ། ཁྱོད་རྟེན་འབྲེལ་ལེགས་པས་ཟེར། ད་ཨ་ནི་གུ་གཞི་བཞག་སྟེ་གིས་སྦེ་ཏེ་གྲུབ་ཐོབ་རིན་པོ་ཆེ་ཁོ་ར་ལུ་ཏེ་གསེར་ཕུལ་མི་ལེ་ཤ་ཐོན་ཡོད་པ། ཏེ་ད་ཅི་ཡར་བྱང་པའི་གི་ག་ཅི་ལོ་ཚ་དར་གྱི་དཔོན་པོ་གིས་གསེར་ཞོ་300ཕུལ། དེ་བཟུམ་སྦེ་ག་ཏེ་གུ་ཏེ་ལས་ཏེ་གྲུབ་ཐོབ་རིན་པོ་ཆེ་ཁོ་ར་གི་ད་སྦྱིན་བདག་སློབ་མ་འདི་ཚུ་ལུ་བསྐུལ་མ་འབད། ཏེ་སློབ་མ་འདི་ཚུ་གསེར་ལྷག་མ་བཏང་། ཏེ་གྲུབ་ཐོབ་རིན་པོ་ཆེ་ཁོ་ར་གིས་དེ་ལས་ཏེ་ཁོ་རའི་གི་སྦྱིན་བདག་དཔོན་དང་ཨ་ནི་འདི་ཚུ་ཡོད་མི་ཡོད་རིགས་རྣམས་ལུ་ད་ད་རེས་འབདན་ཏེ་ད་ཁྱེད་ཀྱིས་ད་གསེར་ཅིག་ཏེ་ད་གྲོགས་རམ་ག་དེ་དྲག་དྲག་འབད་དགོ་སྨ་རེ་ཟེར། ཏེ་ང་ཡར་ལྷ་ས་ཇོ་བོ་གི་ཏེ་སྐུ་མདུན་ལུ་ཏེ་ད་སྨོན་ལམ་རྣམ་པར་དག་པའི་གི་མཚམས་སྦྱར་ཏེ་གིས་སྦེ་ཏེ་དབུས་གཙང་གི་མུ་གེ་འདི་ཞི་ནི་གི་ཐབས་ཤེས་ཅིག་འབད་དགོ་པས། ཨ་ནི་གི་ཐབས་ཤེས་འདི་ཏེ་ལྷ་ས་ཇོ་བོ་གི་སྐུ་མདུན་ལུ་ཏེ་གསེར་གྱི་ལྷུང་བཟེད་ཅིག་བཟོ། དེ་ནང་ལུ་འབྲུ་གིས་བཀང་སྟེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ད་ཨ་ནི་གིས་ཞི་ནི་ཨིན་མས་ཟེར་གསུངས། ད་ཨ་ནི་ལས་འབད་ཏེ་ད་ཏེ་འབྲུ་ཕུལ་མི་ཡོད་རུང་འབྲུ་ཕུལ་ཟེར། ད་ཨ་ནི་གི་སྐབས་ལུ་ཡར་ལྷ་ས་ལུ་ཏེ་ད་ཡུདཔ་ཅིག་གསེར་འདི་ཚུ་ཏེ་ད་གསེར་བཙོང་མི་ཡོད་རུང་ང་གིས་ཉོ་གེ་ཟེར། ཞལ་འདེབས་སྦེ་ཕུལ་མི་ཡོད་རུང་ལེན་ནི་ཨིན་ཟེར། ད་ཨ་ནི་གི་སྐབས་ལུ་གསེར་བཙོང་མི་གནམ་མེད་ས་མེད་འདུག་ཟེར་མས་པ། ཏེ་ཟ་ནི་འཐུང་ནི་ཆད། ཏེ་ད་གསེར་ཞོ་གང་ག་ལུ་ནཱ་བྱེད་ནཱ་ཁེབས་ཕྱེད་དང་གཉིས་ཀྱིས་བཏུབ་པས་ཟེར་མས་པ། ད་ཨ་ནི་སྦེ་འབད་དེ་ལས་གྲུབ་ཐོབ་རིན་པོ་ཆེ་གིས་འབྲུ་ཡང་ལེ་ཤ་ཐོབ་སྦེ་སྦེ། དེ་ལས་ཡང་གྲུབ་ཐོབ་རིན་པོ་ཆེ་ཁོ་ར་ལྷ་ས་ཁྲོམ་གྱི་སྦུག་ལུ་བཞུགས། གདོང་ཁ་ལུ་ཟངས་གཞོང་ཅིག་བཀལ། ད་འབདན་ད་ང་ཇོ་བོ་རིན་པོ་ཆེ་གི་སྐུ་མདུན་ལུ་ཏེ་གསེར་གྱི་ལྷུང་བཟེད་ཅིག་བཟོ་སྟེ་ཕུལ་ནི་ཨིན་ཟེར། མུ་གེ་ཞི་ནི་གི་སྨོན་ལམ་བཏབ་ནི་ཨིན་ཟེར། ད་ཁྱེད་ར་གསེར་ཕུལ་མི་ཡོད་རུང་ཕུལ་ཤིག་ཟེར། གསེར་བཙོང་མི་ཡོད་རུང་ང་གིས་ཉོ་གེ་ཟེར། ཏེ་ཨ་ནཱ་ལུ་འབྲུ་ལེ་ཤ་ཡོད་ཟེར། ད་ཨ་ནི་སྦེ་འབད་ད་ཨ་ནི་སྦེ་ཚོང་པ་ཚུ་དང་གཅིག་ཁར་དེ་སྦེ་ཏེ་ལ་ལུ་ཅིག་གིས་གསེར་བཙོང་། ལ་ལུ་ཅིག་གིས་དད་པ་བསྐྱེད་དེ་གིས་ཕུལ། དེ་ལས་ལྷག་པར་དུ་ཏེ་གྲུབ་ཐོབ་རིན་པོ་ཆེ་གི་སྦྱིན་བདག་ཡོད་ན་མེད་ན་འབད་མི་ཏེ་ཡོན་བདག་མོ་སྐལ་བཟང་མ་ཟེར་མི་ཅིག་ཕྱུགཔོ་མས་པ་སྨོ། ད་ཨ་ནི་མོ་གིས་ར་གསེར་སྲང་10ཕུལ་ཡི་ཟེར་མས། ཕུལ། ད་ཨ་ནི་འབདཝ་ད་ལུ་ཏེ་གསེར་ལ་ལུ་ཉུང་ངུ་ཏེ་ཧེ་མ་ལས་གྲུབ་ཐོབ་ཁོ་ར་ལུ་ཡོད་མི་གི་གསེར་འདི་ཚུ་ཡང་ཆ་མཉམ་ར་བསྣམས་བྱོན་འབདཝ་ད་ལུ་གསེར་སྲང་130ཐོན་ཟེར་མས། ད་ཨ་ནི་གིས་ད་གསེར་བཟོ་བ་འདི་ཚུ་ཏེ་འབོ། ད་ད་འབདན་ཏེ་ད་གསེར་གྱི་ལྷུང་བཟེད་ཅིག་བརྡུང་དགོ་པས་ཟེརཝ་ད་ལུ་ཏེ་ད་གསེར་བཟོ་བ་འདི་ཚུ་གིས་ཝའི་ད་གསེར་ཨ་ནི་བཟུམ་མའི་གི་མ་ཧེ་བཟུམ་ཏེ་ད་དངུལ་གྱི་ལྷུང་བཟེད་བཟོ་བ་ཅིན་ཏེ་དེ་ནང་ལུ་གསེར་གྱི་ལྷུང་བཟེད་བཟོ་བ་ཅིན་ལཱ་ཁག་ཡོད། གསེར་རྐྱངམ་ཅིག་སྦེ་སྡོད་མི་བཏུབ། ཏེ་ད་དེ་གུ་ལུ་དངུལ་ཨ་ཙི་ལྷད་རྐྱབ་པ་ཅིན་ལྷུང་བཟེད་དེ་བ་སྦོམ་ཅིག་སྦེ་ཐོན་ནི་ཨིན་མས་པ་ཟེར། ཏེ་གྲུབ་ཐོབ་ལུ་ཞུཝ་ད་གྲུབ་ཐོབ་ཀྱིས་ད་ག་ཅི་ལོ་གསེར་ལུ་རག་མ་བླུགས་ཟེར་སླབ་ཨིན་ཟེར། ད་རེས་ཀྱི་འདི་ཏེ་ད་ཨིན་ཅི་མིན་ཅི་གསེར་འདི་ནང་ལུ་ལྷད་ག་ནི་བླུགས་ནི་མེད་ཟེར། ང་བཅས་ར་ཞིང་དག་པ་བསམ་པ་དག་པ་དངོས་པོ་དག་པ་ཟེརཝ་ད་ལུ་དངོས་པོ་འདི་དག་པ་ཅིག་དགོ་ཟེར། ཕུལ་ནི་གི་དངོས་པོ་འདི། ཨ་ནི་འབདཝ་ད་ལུ་ད་ཁྱེད་ཀྱིས་གསེར་འདི་ག་དེ་དྲག་དྲག་བཙོ་མེ་བཏང་བརྡར་ཤ་ལེགས་ཤོམ་སྦེ་རྐྱབ་སྟེ་འབད་ནི་མ་གཏོགས་ཅིག་པོ་གསེར་གྱི་ཨོ་ཏོ་སྡོད་མི་བཏུབ་ཟེར། དེ་ནང་ལུ་ལྷད་རྐྱབ་མ་ད་ཟེར་ཏེ་བཀའ་གནང་འབདཝ་ད་ལུ་དེ་ལས་ཏེ་གསེར་སྲང་130འདི་དེ་ལས་བཞུ་བཏུལ་འབད་མེ་བཙོ་ཨ་ནི་འབདཝ་ད་ལུ་ཏེ་སྲང་གསུམ་མར་ཆད་ཡར་སོང་ཟེར་མས། གསེར་སྲང་གསུམ་ཆདཔ་ད་ལུ་ཏེ་བསྡོམས་ཀྱིས་གསེར་སྲང་127འབད་མི་གི་དེ་ལས་ང་བཅས་ར་གསེར་གྱི་ལྷུང་བཟེད་ཅིག། ད་ཨ་ནི་གསེར་གྱི་ལྷུང་བཟེད་འདི་གི་ནང་ཁོངས་ནང་ལུ་ཏེ་ནཱ་བཀངམ་ད་ལུ་ནཱ་བྱེ་13འགྱོཝ་མས་ཟེར་མས། ཏེ་ནཱ་བྱེ་13བཀང་དགོཔ་ད་ལུ་དེ་ཁར་ལུ་ཡར་རོགས་གནམ་མེད་ས་མེད་མུ་གེ་ཐོན་མི་གི་སྐབས་སྦེ་ཧེ་མ་ལས་ཡོད་མི་གི་འབྲུ་འདི་ཚུ་མང་ཤོས་ཅིག་གསེར་ཉོ་ཡི་ཟེར་རྫོགས་སོ་ནུག་སྨོ། ད་ཨ་ནི་སྦེ་ད་རེས་ད་རུང་ཕྱག་ཞུ་མི་གི་སློབ་མ་འདི་ཚུ་ཏེ་ད་བསོད་སྙོམས་རྐྱབ་ཚུགས་ཟེར་ནས་བསོད་སྙོམས་རྐྱབ་པར་བཏང་པའོ། ནས་བྱེ་13ཐོབ་ཚུགས་པར་ལཱ་ཁག་ར་རྐྱབ་ཅི་ཟེར་མས། ཨིན་རུང་ཏེ་ད་ཆ་ད་དུང་ཚ་སུ་ཅིག་སྦེ་ཏེ་ནས་བྱེ་13ཐོབ། ད་ཨ་ནི་གི་གསེར་གྱི་ལྷུང་བཟེད་འདི་གིས་དེ་ནང་ལུ་བཀང་སྦེ་སྦེ། དེ་ལས་ད་ཡ་ད་རེས་འབདན་ད་ཁྱེད་ཀྱིས་ག་གིས་ར་འབད་དེ་འབད་ས་ཅི་རུང་ཏེ་ང་ལུ་གྲྭ་ཆས་སྟོད་གསེར་ཤམ་ཐབས་ཆོས་གོས་རྣམ་གསུམ་ཏེ་ངུར་སྨྲིག་གི་རྒྱལ་མཚན་གསརཔ་གསར་ཆ་ཕུལ་མི་ཅིག་ཡོད་པ་ཅིན་ད་རེས་རྟེན་འབྲེལ་ཡོད་ཟེར་གསུངམ་ད་ལུ་ཏེ་ཡོན་བདག་མ་སྐལ་བཟང་ཟེར་མི་འདི་གིས་ཏེ་ད་སྟོད་གསེར་ཤམ་ཐབས་མེན་ད་ང་བཅས་ནཱ་སྦེ་སྨོ། ཆོས་གོས་རྣམ་གསུམ་གུར་གུམ་གྱི་མདངས་ཀྱིས་གཙོས་པ་གི་ཆོས་གོས་རྣམ་གསུམ་ཆ་ཚང་ཅིག་ཏེ་ད་གྲུབ་ཐོབ་ལུ་ཕུལ་སྦེ་ད་ཨ་ནི་ང་ལུ་ཡང་སྨོན་ལམ་ཅིག་ཐུགས་སྨོན་ཅིག་གནང་དགོ་ཟེརཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་དང་པ་ར་ཏེ་ཡོན་བདག་མ་སྐལ་བཟང་ལུ་ཏེ་སྨོན་ལམ་འདི་གནངམ་མས། སྔོན་ཚེ་ཡང་དག་རྫོགས་པའི་སངས་རྒྱས་ལ། སྲིང་མོ་གངྒཱའི་ལྷ་མོ་ཞེས་བྱ་སྟེ། ལྷག་བསམ་དག་པས་མེ་ཏོག་ལེགས་ཕུལ་ནས། ཇི་ལྟར་སྨོན་ལམ་བཏབ་པ་དེ་བཞིན་དུ་ཟེར་ཧེ་མ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ལུ་ཏེ་སྲིང་མོ་གངྒཱ་ལྷ་མོ་ཟེར་མི་འདི་གིས་མེ་ཏོག་ཕུལ་ཏེ་གི་སྦེ་ཏེ་སྨོན་ལམ་བཏབ་དོ་བཟུམ་སྦེ་ར་ད་རེས་ཏེ་རིགས་བཟང་མ་ཏེ་ད་རིགས་བཟང་སྐལ་ལྡན་རིན་ཆེན་བཟང་མོ་ཡིས། ཐར་པའི་རྒྱལ་མཚན་ཆོས་གོས་ངུར་སྨྲིག་མདངས། རིན་ཆེན་གསེར་གཡུ་འབྲུ་སོགས་ཕུལ་བའི་མཐུས། རྣམ་དག་སྨོན་ལམ་བཏབ་པ་གྲུབ་གྱུར་ཅིག་ཟེར། ད་ཁྱོད་ཀྱིས་ད་ང་ལུ་ད་ག་ཅི་ལོ་ཡོན་བདག་མོ་སྐལ་བཟང་ཁྱོད་ཀྱིས་ཏེ་ད་ཐར་པའི་གི་རྒྱལ་མཚན་ཆོས་གོས་རྣམ་གསུམ་དེ་བཟུམ་སྦེ་རིན་པོ་ཆེ་གསེར་གཡུ་འབྲུ་ལ་སོགས་པ་ཕུལ་བའི་གི་ཏེ་ཐུགས་རྗེ་མཐུ་སྟོབས་ལས་བརྟེན་ཏེ་གི་ཁྱོད་ཀྱི་སྨོན་ལམ་འདི་གྲུབ་བཅུག་ཟེར། ཁྱོད་ཀྱིས་ལྟ་བུ་ན་བུ་ང་ལུ་ཏེ་ང་ལ་རྩེ་གཅིག་དད་ཅིང་གུས་པ་ཡིས། ང་ཡི་གསུང་ལ་ཚད་མར་བཟུང་བའི་མཐུས། འདི་ནས་ཤི་འཕོས་ཨོ་རྒྱན་ཞིང་ཁམས་སུ། བདག་གི་འཁོར་གྱི་ཐོག་མར་འབྱོར་བར་ཤོག་ཟེར། ཏེ་ད་ཁྱོད་ཀྱིས་ཚེ་ད་རེས་ལུ་ཏེ་ངེ་གི་ཅི་གསུང་བཀའ་བཞིན་སྒྲུབ། ཅི་གསུང་ཚད་མར་འཛིན་ཏེ་གི་སྦེ་ཏེ་འབདཝ་ལས་བརྟེན་ཏེ་གི་སྦེ་ཏེ་ཚེ་ཕྱི་མ་ཁྱོད་རའི་གི་ཏེ་ཚེ་ཕྱི་མ་འདི་ལུ་ཨོ་རྒྱན་མཁའ་འགྲོ་གི་ཞིང་ཁམས་ནང་ལུ་ཏེ་ངེ་གི་འཁོར་གྱི་ཐོག་མ་སྦེ་ཏེ་ཤོག་ཅིག་ཟེར་གསུངས་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་དུས་གསུམ་རྒྱལ་བ་ཐམས་ཅད་ཀྱི་ཏེ་ན་བཟའ་ངུར་སྨྲིག་འདི་ཏེ་གཟུགས་ཁ་ལུ་བཞེས། ངུར་སྨྲིག་རྒྱལ་མཚན་འདི་ཏེ་གསེར་གྱི་ལྷུང་བཟེད་འདི་དེ་ནང་ལུ་ཏེ་ནཱ་གིས་ལྟེམ་ལྟེ་སྦེ་བཀང་ཕྱག་ལུ་བསྣམས་སྦེ་ཏེ་ལྷ་ས་ཇོ་བོ་རིན་པོ་ཆེ་གི་སྐུ་མདུན་ལུ་ཏེ་མུ་གེ་ཞི་བའི་གི་ཏེ་ད་ང་བཅས་ར་སྨོན་ལམ་འདི་ཏེ་མཛད་མཛདཔ་མས། མཐའ་ཡས་འགྲོ་བ་ངེས་པར་སྒྲོལ་སླད་དུ། བླ་མེད་བྱང་ཆུབ་མཆོག་ཏུ་ཐུགས་བསྐྱེད་ནས། ཚོགས་གཉིས་རྫོགས་མཛད་རྒྱལ་བ་ཐུགས་རྗེ་ཅན། མགོན་མེད་སྙིགས་མའི་འགྲོ་ལ་བརྩེར་དགོངས་ནས་ཟེར། ད་ཨ་ནི་ཏེ་ཨ་ནི་ཡ་གསེར་གྱི་ལྷུང་བཟེད་ནང་ལུ་འབྲུ་གིས་བཀང་སྟེ་གི་ཕུལ་བའི་སྐབས་ཀྱི་སྨོན་ལམ་འདི་ཨ་ནི། ད་རེས་ནངས་པ་ཐང་རྒྱལ་གྱི་མུ་གེ་སྒྲོལ་བའི་སྨོན་ལམ་ཟེར། ཐང་སྟོང་རྒྱལ་པོའི་གི་སྨོན་ལམ་ཏེ་ད་བྱིན་རླབས་ཅན་གསུམ་ཡོད། མུ་གེ་གི་འཇིགས་པ་ལས་གྲོལ་བའི་སྨོན་ལམ། དམག་གི་འཇིགས་པ་མཚོན་གྱི་འཇིགས་པ་ཞི་བའི་གི་སྨོན་ལམ། དེ་ལས་ང་བཅས་ར་ནད་ཀྱི་འཇིགས་པ་ཞི་བའི་སྨོན་ལམ། ནད་ཀྱི་འཇིགས་པ་ཞི་བའི་སྨོན་ལམ་འདི་སྨོན་ལམ་གྲུབ་རྒྱལ་མ་འདི་སྨོ། ད་ཨ་ནི་སྦེ་འབད་འབད་ད་ཨ་ནཱ་ལུ་དེ་ལས་ཏེ་བཀྲེས་སྐོམ་རྣམས་ཉམ་ཐག་སྡུག་བསྔལ་གྱིས་གཟིར། ལུས་ཅན་འདི་དག་ངེས་པར་བསྐྱབ་ཕྱིར་དུ། རིན་ཆེན་ཟས་ནོར་འབྲུ་དང་མལ་ཆ་སོགས། ཡིད་འོང་མཁོ་དགུའི་ལོངས་སྤྱོད་ཇི་སྙེད་ཀྱི། ཆར་པ་འཛམ་གླིང་ཁ་བ་ཅན་དུ་ཕོབ་ཟེར། དུས་མིན་རླུང་དང་མི་མཐུན་ཆར་ཆུ་སོགས། འབྱུང་བཞིའི་གནོད་པ་ཉེ་བར་ཞི་བ་དང་། འབྲུ་བཅུད་རྩི་ཐོག་ལོ་ཐོག་ལ་སོགས་པ། རྫོགས་ལྡན་དུས་དང་སྨིན་ཅིང་རྒྱས་གྱུར་ཅིག། བྱམས་དང་སྙིང་རྗེའི་ཤུགས་ཀྱིས་རབ་བསྐུལ་ནས། རྒྱ་ཆེན་སྨོན་ལམ་བཏབ་པ་འདི་ཡི་མཐུས། ནད་མཚོན་མུ་གེའི་བསྐལ་པ་ཉེར་ཞི་ནས། ཚེ་རིང་ནད་མེད་བདེ་སྐྱིད་ལྡན་པར་ཤོག། རྒྱལ་བ་སྲས་དང་བཅས་པའི་ཐུགས་རྗེ་དང་། ལས་འབྲས་བསླུ་བ་མེད་པའི་བདེན་སྟོབས་ཀྱིས། རྒྱལ་བའི་བསྟན་པ་དར་ཞིང་རྒྱས་པ་དང་། འགྲོ་ཀུན་བླ་མེད་བྱང་ཆུབ་མྱུར་ཐོབ་ཤོག་ཟེར། ཨ་ནི་གི་ད་སྨོན་ལམ་རྣམ་པར་དག་པའི་མཚམས་སྦྱར་ཏེ་མཛད་པའི་སྐབས་ལུ་ཏེ་འགྲོ་བ་སེམས་ཅན་ཐམས་ཅད་ཀྱི་བཀྲེས་སྐོམ་གྱི་སྡུག་བསྔལ་ཏེ་ཨ་ནི་གུ་ཐག་ཆོད་ཞི་ཟེར་མས། ད་ཨ་ནི་གི་སྐབས་དེ་ལུ་ཡར་ལྷ་ས་ལུ་ཏེ་ད་གང་ཟག་ལས་དག་པ་འདི་ཚུ་གིས་ཏེ་ད་ཡར་འབདཝ་ད་ལུ་ཡར་མདུན་གྱི་ནམ་མཁའ་ལས་མར་ཏེ་འཕགས་པ་སྤྱན་རས་གཟིགས་ཀྱིས་ཏེ་བོད་ཡུལ་ལུ་ཏེ་ད་འབྲུ་ཡི་གི་ཆར་ར་བབས་པ་ཡང་ཏེ་གང་ཟག་རེ་རེ་གཉིས་གཉིས་ཀྱིས་ཏེ་མཐོང་མི་གི་ལོ་རྒྱུས་ཨིན་པས། ད་ཨ་ནི་ད་ང་བཅས་ར་གྲུབ་ཐོབ་རིན་པོ་ཆེ་གི་སྨོན་ལམ་རྣམ་པ་གསུམ། ཏེ་ནད་ཀྱི་འཇིགས་པ་ལས་གྲོལ་བའི་གི་སྨོན་ལམ། མཚོན་གྱི་འཇིགས་པ་གྲོལ་བའི་གི་སྨོན་ལམ། ཏེ་མུ་གེ་གི་འཇིགས་པ་ལས་གྲོལ་བའི་གི་སྨོན་ལམ། ད་ཨ་ནི་གནམ་མེད་ས་མེད་ཀྱི་བྱིན་རླབས་ཆེ་དྲགས་པས། ད་དེ་ཚུ་གནམ་མེད་ས་མེད་ཀྱི་སྨོན་ལམ་ལེ་ཤ་སྦེ་མེད། ཏེ་ཤོ་ལོ་ཀ་བཞི་བཞི་ལྔ་ལྔ་དེ་རེ་སྦེ། ད་དེ་ཚུ་ཏེ་ད་ལྟོ་ཨ་ནཱ་མཐའ་ཡས་འགྲོ་བ་ངེས་པར་སྒྲོལ་བའི་ཟེར་མི་གི་སྨོན་ལམ་འདི་རྟེན་བཟང་པོ་གི་སྐུ་མདུན་ལུ་ང་བཅས་ར་ཏེ་གནམ་ཆར་ཆུ་རྐྱབ་མ་བཏུབ། ཐན་ཆད་འབར་བ་ལ་སོགས་པ། དེ་བཟུམ་སྦེ་འབྱུང་བཞི་གི་གནོད་པ་བྱུང་བ་ལ་སོགས་པ། དེ་བཟུམ་སྦེ་མུ་གེ་ལ་སོགས་པ་ཐོན་མི་གི་སྐབས་ལུ་དེ་ལས་ཏེ་འཕགས་པ་སྤྱན་རས་གཟིགས་ལུ་གསོལཝ་བཏབ། སྐྱབས་འགྲོ་འགྲོ་དོན་མཁའ་ཁྱབ་མ་འདི་བགྱང་། མ་ཎི་བགྱང་། རྟེན་ག་ཅི་གི་སྐུ་མདུན་འབད་རུང་ཨ་ནི་སྨོན་ལམ་འདི་བཏབ་པ་ཅིན་ད་ཨ་ནི་གིས་ང་བཅས་ར་ནད་མཚོན་མུ་གེ་ལ་སོགས་པའི་གི་འཇིགས་པ་དེ་དག་ཐམས་ཅད་དེ་གིས་ཞི་གི་ཁར་ལུ་དུས་མ་ཡིན་པའི་གི་རླུང་། དེ་བཟུམ་སྦེ་ང་བཅས་ར་ཏེ་ད་དུས་མ་ཡིན་པའི་གི་ཆར་ཆུ་འབྱུང་བཞི་ཆ་མ་སྙོམས་མི་གི་གནོད་པ་འདི་ཚུ་བྱུང་མི་སྐབས་ལུ་ད་ཨ་ནི་སྨོན་ལམ་འདི་བཏང་པ་ཅིན་ཏེ་གནམ་མེད་ས་མེད་ཀྱི་བྱིན་རླབས་ཆེ་ནི་འདི་གིས་ཞི་ཚུགས་ཟེར། ཏེ་ཧེ་མ་གི་སྔོན་བྱོན་གྱི་རྒྱལ་བ་གོངམ་འདི་ཚུ་གིས་ཏེ་ཐུགས་སྨོན་ཨ་ནི་ར་གནངམ་ཨིན་མས་པ། ཏེ་ད་ང་བཅས་ར་ཨ་ཙི་ཙི་གཡུས་ཁ་ལུ་སྟབས་བདེཝ་མ་བདེཝ། ཏེ་ད་ནད་ཀྱི་སྟབས་མ་བདེཝ་འདི་ཚུ་ཐོན་པ་ཅིན་ཏེ་ད་ཨ་ནི་སྨོན་ལམ་གྲུབ་རྒྱལ་མ་འདི་ག་དེ་དྲག་དྲག་གནང་། ལས་དང་གློ་བུར་རྐྱེན་ལས་གྱུར་པ་ཡི་ཟེར་མི་འདི། དེ་ལས་ད་རུང་ཁ་ཙ་ཁ་ཉིནམ་ཅིག་ཁར་ཏེ་ད་རུང་ག་ཏེ་ཨིན་ན་མ་ཤེས། ཏེ་སློབ་དཔོན་ཆོསཔ་ཅིག་གིས་ཏེ་ཨ་ནི་སྨོན་ལམ་གྲུབ་རྒྱལ་འདི་གི་བཤད་པ་ལེགས་ཤོམ་སྦེ་རྐྱབ་ནི་འདུག་པ། ཏེ་ཁྱེད་གོ་གོ་ཡི་ག། ཉིན་གཅིག་པ་ཏ་ལྟ་བའི་རིམ་ཚོགས་ཀྱིས་ཟེར་མི་འདི་ཚུ་ཡར་པ་ཏ་བཏང་མི་ལུ་འགོ་བཙུགས་ཏེ་མར་ཟོག་འབག་མི་ཅིག་ཚུན་ཚོད་ཀྱི་ནང་འཁོད་ལུ་ད་རེས་ཀྱི་ནད་འདི་གིས་གནོད་འོང་ཟེར། ཏེ་ད་ཨ་ནི་སྨོན་ལམ་འདི་བཏབ་པའི་སྐབས་སུ་ལས་སྨོན་ལམ་གྱི་གོ་བ་ལེན་ཐངས་འདི་ང་བཅས་ཀྱིས་གནམ་མེད་ས་མེད་ཁག་ཆེ་ཡི་ཟེར་ཞུ་ནི་ལགས། ཏེ་མ་པ་རོགས་ཏེ་ཁོ་རའི་གི་ཁ་ཐུག་ལས་འདི་ལེགས་ཤོམ་སྦེ་གནམ་མེད་ས་མེད་དད་པ་གིས་སྨོ། ཏེ་ཉིན་གཅིག་པ་ཏ་ལྟ་བའི་རིམ་ཚོགས་ཀྱིས། ལུས་ཅན་ཀུན་ལ་གནོད་པ་མ་བྱུང་ཅིག་ཟེར་མི་འདི་ཚུ་ཡང་ཏེ་ད་ཁོ་རའི་གི་གོ་བ་ལེན་ཐངས་སོ་སོ་ཅིག་འདུག། ཏེ་ཨིན་རུང་ཡང་ང་བཅས་ར་ཉིན་གཅིག་པ་ཏ་ལྟ་བའི་རིམ་ཟེར་མི་འདི་ཏེ་ད་ནད་ཡམས་འདི་ལུ་ཉིནམ་གཅིག་དང་གཉིས་ཀྱི་ནད་ཡམས་འབད་མི་ཅིག་དང་ལྟ་བུ་ན་བུ་ཏེ་ད་རེས་ང་བཅས་ཀྱི་ད་ང་བཅས་ལུ་ཏོག་དབྱིབས་19ཟེར་སླབ་མས་སྨོ། ཀོ་བིཌ་19གི་ནད་གཞི་བཟུམ་ཅིག་འབད་བ་ཅིན་ད་ཧ་ལམ་ཏེ་ལྟ་བུ་ན་བུ་བཟུམ་ཅིག་སྦེ་འགྱོ་ནི་གི་ཉེན་ཁ་ཡང་འདུག་ནཱ་ལགས་པ། ད་ཨ་ནི་འདི་ཚུ་ཏེ་ཞི་ནི་གི་ཆེད་དུ་ལུ་ཏེ་ང་བཅས་ར་སྐྱབས་འགྲོ་ཏེ་འགྲོ་དོན་མཁའ་ཁྱབ་མ་འདི་ག་དེ་དྲག་དྲག་ཏེ་བསགས། དེ་གུ་ལུ་མ་ཎི་བགྱང་། ད་ཨ་ནི་སྨོན་ལམ་གྲུབ་རྒྱལ་འདི་ ཏེ་ག་དེ་དྲག་དྲག་རྟེན་བཟང་པོ་འདི་ཚུ་གི་སྐུ་མདུན་ལུ་འགྱོཝ་ད་ལུ་ང་བཅས་ར་གིས་ཏེ་དཀར་མེ་ཕུལ། ཏེ་དེ་ནང་ལུ་སྐྱབས་འགྲོ་སྦྱང་མ་ཎི་བགྱང་འབད་ཞིནམ་ལས་ད་ཨ་ནི་ལས་དང་ལོག་པའི་རྐྱེན་ལས་གྱུར་པ་ཡི། གདོན་དང་ནད་དང་འབྱུང་པོའི་འཚེ་བ་སོགས། སེམས་ཅན་ཡིད་མི་བདེ་བའི་ནད་རྣམས་ཀྱིས། འཇིག་རྟེན་ཁམས་སུ་འབྱུང་བར་མ་གྱུར་ཅིག་ཟེར་མི་གི་ཨ་ནི་སྨོན་ལམ་འདི་ཏེ་བཏབ་འདྲཝ་ཅིག་འབད་བ་ཅིན་ཏེ་ཧེ་མ་ཡར་བོད་ལུ་ཏེ་ད་ས་སྐྱ་ལུ་ཏེ་ད་རེས་བཟུམ་གྱི་ནད་ཡམས་ཐོན་ཏེ་གིས་སྦེ་ཏེ་ག་ནི་གིས་མ་དྲག་པར་ཏེ་མོ་རྩིས་རིམ་གྲོ་ག་ཅི་གིས་མ་དྲག་པར་ཏེ་ལོག་གྲུབ་ཐོབ་རིན་པོ་ཆེ་ལུ་ཞུཝ་ད་ལུ་གྲུབ་ཐོབ་རིན་པོ་ཆེ་གིས་ཏེ་སྐྱབས་འགྲོ་འགྲོ་དོན་མཁའ་ཁྱབ་མ་འདི་བསགས་ཟེར་མ་ཎི་བགྱང་ཟེར་ཨ་ནི་གི་ཤུལ་ཤུལ་བདའ་སྟེ་སྨོན་ལམ་མ་ཎི་བཏབ་ཟེར་ད་ཨ་ནི་དེ་སྦེ་གསུངས་གསུངསམ་ཨིན།